ཡ་རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ། ད་ཁ་ཙ་བཟུམ་ཅིག་འབད་བ་ཅིན་ཏེ་ང་བཅས་ཁྲི་རབས་70པ་དེ་ལས་ནཱ་འབྲུག་ལུ་བྱོན་ཞིནམ་ལས་ད་དང་པ་ར་དེ་ལས་སྐྱབས་རྗེ་ཁྲི་ཟུར་རིན་པོ་ཆེ་རྡོར་སློབ་ཀྱི་གོ་གནས་ལུ་ཏེ་བཞུགས་པའི་སྐབས་ལུ་ཏེ་ཁོང་ཕར་སྐུ་མཚམས་ལས་གྲོལ། དེ་ལས་ནཱ་ཐིམ་ཕུག་ལུ་ལྷོད་སྦེ་ཏེ་ཁྲི་ཟུར་རིན་པོ་ཆེ་གི་སྐུ་མདུན་བཅརཝ་ཅིག་ར་དེ་ལས་ཡར་རྟ་མགོ་གི་ཏེ་དབུ་འཛིན་སྦེ་བཀའ་གནང་། ཏེ་ཨིན་དེ་སྦེ་དེ་སྦེ་ཟེར་ཅི་རུང་ཏེ་ཡར་རྟ་མགོ་ལུ་ཏེ་དམ་ཅིག་སྐུ་གཟུགས་ཀྱིས་མ་འཕྲོད། ཏེ་གཉིས་ཅིག་ཕྱག་ལཱ་མང་སྦེ་ཏེ་གནམ་མེད་ས་མེད་བཞུགས་མ་ཚུགས་ཟེར་མས་སྨོ་ལགས། ཏེ་ཨིན་རུང་ཏེ་དེའི་སྐབས་ལུ་ཏེ་ང་བཅས་ར་ད་དེའི་སྐབས་སུ་ང་བཅས་ར་སློབ་དཔོན་ཅོག་དཔོན་ཟེར་ཞུ་འོང་ཡི། ཏེ་ད་རེས་ནངས་པ་འབད་བ་ཅིན་དབུ་འཛིན་འོངམ་ཨིན་པས། ཏེ་ད་རེས་རྡོར་སློབ་རིན་པོ་ཆེ་བསོད་ནམས་རྒྱ་མཚོ་ཡར་བཞུགས་ཡོད་ནི་འདི་གིས་ད་ཕྱི་གི་ཏེ་ང་བཅས་ཀྱི་འཛིན་སྐྱོང་གི་ཕྱག་ལཱ་ཏེ་ནང་ཁོངས་ནང་གི་ད་དཔེ་ཆ་གི་བཀའ་ཁྲིད་གནང་དགོ་མི་འདི་ཚུ་ག་ར་ཁོང་གིས་ཏེ་འགན་ཁུར་འབག་སྟེ་གིས་གནང་ཡི་ཟེར་མས། ད་དེ་ལས་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རྟ་མགོ་ལུ་དབང་དུ་བཏང་བ་ཅིན་ཏེ་ང་བཅས་ར་སློབ་དཔོན་རྡོར་སློབ་ད་རེས་རྡོར་སློབ་རིན་པོ་ཆེ་ཏེ་གནམ་མེད་ས་མེད་བཀའ་དྲིན་ཆེན་པོ་ཨིན་ཟེར། ད་ཨ་ནི་གི་སྐབས་སུ་ལུ་ཏེ་ད་དུས་དེའི་ཚེ་ཟེར་ད་དུས་ཚོད་ཨ་ནེམ་ཅིག་ཁར་ལྷག་པ་ཨིན་པས་ལགས། ད་དུས་ཚོད་ཨ་ནེམ་ཅིག་ཁར་ལྷག་པ་དེ་ལས་རྒྱལ་ཡུམ་སྐུ་བགྲེས་ཕུན་ཚོགས་ཆོས་སྒྲོན་དེ་བ་ང་བཅས་འབྲུག་ལུ་མ་བྱོན་མས། ད་ཨ་ནི་ལས་ཏེ་ནཱ་འབྲུག་ལུ་བྱོན་ནི་གི་འཆར་གཞི་སྦེ་ཏེ་མོ་རའི་དགུང་ལོ་ཧ་ལམ་ཡར་ལས་ཏེ་བགྲེས་ཏེ་འབད་འབད་འབད་ཏེ་ད་རྒྱལ་ཡུམ་སྐུ་བགྲེས་ཕུན་ཚོགས་ཆོས་སྒྲོན་ཏེ་ད་གནས་སྐབས་ཅིག་ཏེ་མར་རྒྱ་ལ་མར་བྱོན་དགོ་མི་ནི་ཡར་འགོ་ལས་ཞུ་ཡི་སྨོ། ཏེ་སྤྱི་ལོ་1972ལས་ཏེ་མོ་རའི་གི་ཁོག་པའི་གི་སྙིང་དང་འདྲ་བའི་ཏེ་ང་བཅས་ཀྱི་འབྲུག་མི་བསོད་ནམས་ཀྱི་ཏེ་ལྷ་སྐལ་གསེར་མདོག་བཏུབ་པས། ཏེ་ད་ང་བཅས་ཀྱི་གོང་མ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་གསུམ་པ་འདི་ཏེ་ཞིང་ལུ་ཕེབས་ཚར་བའི་ཤུལ་ལས་ད་ཨ་ཙི་ཙི་ཏེ་ནཱ་ལུ་བར་མ་ཆགས་པར་གནས་སྐབས་ཅིག་ཏེ་སྐྱོ་སངས་བཟུམ་ཅིག་སྦེ་ཏེ་རྒྱ་གར་གྱི་ཡུལ་ལུ་དེ་སྦེ་ཏེ་ད་ང་བཅས་འབད་བ་ཅིན་ཏེ་བར་ན་སྐོར་ལས་ཏེ་ད་བྱོན་བྱོནམ་ཨིན་ཟེར་མས་པ། ད་ཆོ་ག་འབད་བ་ཅིན་བམ་གྲོལ་དོ་བཟུམ་ཅིག་མས། ད་ཨ་ནི་ལས་ཏེ་ད་ཡུདཔ་ཅིག་ཏེ་ལོ་ཞག་དགུ་ཟླཝ་བརྒྱད་ཟླཝ་དགུ་ལོ་བརྒྱད་འོག་ལས་ཏེ་གོ་ལེ་གོ་ལེ་སྦེ་སྐྱོ་བ་ཟེར་མི་འདི་སངས་ནི་ཡོདཔ་ལགས། ད་ཨ་ནི་སྐྱོ་བ་འདི་ཚུ་ཡང་སངས། ད་ཅིག་འདི་མར་རྒྱ་ཕྱོགས་སུ་བྱོན་དགོ་མི་ནི་ཧེ་མ་ཡར་གོང་ལས་མར་ཞུ་དོ་བཟུམ་སྦེ་ཏེ་མོ་རའི་གི་རྩ་བའི་བླ་མ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་ཏེ་རྒྱལ་བ་ཀརྨ་པ་སྐུ་ཕྲེང་16པ་ཁོང་རྣམ་པ་གཉིས་འདི་གཙོ་བོ་ཨིན་པས་ལགས། ད་ཨ་ནི་རྣམ་པ་གཉིས་གཙོ་བོ་ཨིན་པའི་གི་ཁར་ལུ་ཏེ་ད་ཀརྨ་པ་16པ་ཏེ་ད་དཔལ་རྒྱལ་བ་ཀརྨ་པ་16པ་རང་བྱུང་རིག་པའི་རྡོ་རྗེ་ཏེ་དགོངས་རྫོགས་ཚར་ཡི། ཏེ་ད་སྐྱབས་རྗེ་བདུད་འཇོམས་རིན་པོ་ཆེ་བཟུམ་ཅིག་སྦེ་དེ་སྦེ་ས་ཅི་རུང་དགུང་ལོ་ཡང་བགྲེས་པའི་ཁར་ཏེ་མར་རྒྱ་ཕྱོགས་ལུ་ཡང་མ་བཞུགས་པར་དེ་གུ་ལས་ཧྥ་རན་སི་ལུ་བྱོན་ཅི་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་མར་ལུ་ཡང་གནམ་མེད་ས་མེད་ཅིག་ཏེ་བཞུགས་དགོ་པའི་གི་ཐེམ་ཅིག་མ་མཐོང་འོང་ཟེར་མས་པ། ད་དེར་བཞུགས་བླ་མ་བགྲེས་པོ་ལ་ལ་ཞིང་ལ་ཕེབས་ཟེར། ལ་ལ་ཐག་རིང་ནུབ་ཕྱོགས་ཀྱི་གྲོང་ཁྱེར་ཆེན་པོར་གཤེགས་པ་དང་ཟེར། ད་བླ་མ་ལེ་ཤ་ཡོད་པའི་ནང་ལས་ཏེ་མོ་རའི་གི་རྩ་བའི་བླ་མ་སྦེ་ཏེ་བསྟེན་མི་འདི་ཏེ་ཧེ་མ་འབད་བ་ཅིན་ཏེ་ང་བཅས་ར་སྤོ་ལོ་མཁན་རིན་པོ་ཆེ་མས། དེ་ནི་མོ་ར་ནཱ་བཞུགས་སྒོ་ལས་ར་གཤགས་ཟེར་སྨོ། དེ་ལས་སྐྱབས་རྗེ་བདུད་འཇོམས་རིན་པོ་ཆེ་དང་དེ་ལས་ཀརྨ་པ་ཨིན་མས་ལགས། སྐུ་ཕྲེང་16པ། ཏེ་ཁོང་གཉིས་གཅིག་ཞིང་ལུ་ཕེབས། ཏེ་གཅིག་ཕྱི་རྒྱལ་ལུ་བྱོན་སོང་འབད་ཞིནམ་ལས་དེ་ལས་ང་བཅས་ར་སྨན་ལྗོངས་འབྲུག་ཡུལ་དུ་རྒྱལ་བློན་འབངས་གསུམ་ཐམས་ཅད་ཀྱིས་སྐོམ་པ་ཆུ་འདོད་པ་ལྟ་བུ་དྲན་བཞིན་ཡོད་པ་རྣམས་ཀྱང་ཐུགས་ཀྱི་བརྩེ་བས་མི་འདོར་བར་རྗེས་སུ་འཛིན་ཕྱིར་སླར་འབྲུག་ཡུལ་དུ་ཕེབས་ལ་ཉེ་བ་ན་ཟེར། ད་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ཏེ་ད་རྒྱལ་ཡུམ་ཕུན་ཚོགས་ཆོས་སྒྲོན་ནཱ་ལུ་མ་བཞུགསཔ་ལས་བརྟེན་ཏེ་གིས་ཏེ་མངའ་བདག་རྒྱལ་པོ་མི་དབང་འབྲུག་རྒྱལ་བཞི་པ་ཏེ་མོ་རའི་གི་སྐུ་ཚ་བོ་ཨིན་པས། ཏེ་དེ་ལས་འགོ་བཙུགས་ཏེ་གིས་སྦེ་ཏེ་འོག་ལས་མར་ཕྱག་ལཱ་གནང་མི་གི་བློན་པོ་ང་བཅས་ར་གི་འབངས་མི་སེར་ཏེ་ཆ་མཉམ་ར་ཏེ་ཡུམ་ཕུན་ཚོགས་ཆོས་སྒྲོན་བ་ཡི་ཏེ་ང་བཅས་ཀྱི་འབྲུག་ལུ་ག་དེ་སྦེ་ལོག་བྱོན་ག་ཟེར་ནམ་བྱོན་ག་ཟེར། ད་ཨ་ནི་བཟུམ་སྦེ་ཏེ་དཔེ་བཞག་པ་ཅིན་ཁ་སྐོམ་མི་གི་ཆུ་བ་དྲན་སྦེ་ཏེ་སྡོད་སྡོདཔ་འདི་ཚུ་ཡང་ད་འོ་ད་ཁོང་ལྟ་བུ་ན་བུ་ད་ང་ལུ་ཨ་ནི་སྦེ་ཏེ་ཡོད་ཟེར། ཏེ་ཐུགས་རྗེ་གནང་སྟེ་གིས་སྦེ་ཏེ་ལོག་སྟེ་ར་ཏེ་ད་ནཱ་ད་འབྲུག་ལུ་བྱོན་ནི་སྦེ་ཏེ་འཆར་གཞི་དེ་སྦེ་བརྩམས་ནུག་ཟེར་མས་ལགས། ཏེ་བརྩམས་སྦེ་སྦེ་ཏེ་ད་ཨ་ནི་གི་སྐབས་འདི་ལུ་ཏེ་ཕར་ནེ་པཱལ་ལུ་འདི་ཏེ་ས་ཉོ་གཟིམ་ཅུང་རྐྱབ་སྟེ་འབད་ལོ་རྒྱུས་མིན་འདུག། ཏེ་ནཱ་རྡོ་རྗེ་གླིང་ལུ་འབད་བ་ཅིན་ཡར་འབྲིང་རྒྱལ་རྣམ་རྒྱལ་ཆོས་གླིང་ཟེར་མི་ནང་ལུ་ཏེ་ཨ་ནཱ་ལུ་ས་ཆ་ཉོ་མོ་རའི་གི་གཟིམ་ཅུང་ཡུམ་པདྨ་བདེ་ཆེན་གྱི་གཟིམ་ཅུང་དེ་བཟུམ་སྦེ་ཕྱག་ཞུ་མི་ཚུ་གིས་དེ་ལས་ལྷ་ཁང་ཡར་ལུ་ལྟག་ལུ་སྒྲུབ་སྡེ་སྦེ་ཧ་ལམ་ཅིག་ར་ཏེ་རི་གཅིག་གི་སྤོ་ཏོ་གུ་ལུ་ཏེ་སྦོམ་ཆུང་ཨོ་ཏོ་ཏོ་ཅིག་འདུག། ད་ཨ་ནི་སྦེ་འབད་ནི་འདི་གིས་ད་ཨ་ནི་ང་འཛི་སྒར་མཆོག་སྤྲུལ་རིན་པོ་ཆེ་སྐུ་གོང་མ་འབྲུག་ཡུལ་དུ་ཕེབས་སྐབས་དཔལ་འབྲུག་པའི་ཆོས་སྐོར་གྱི་བཀའ་དབང་ཡོངས་རྫོགས་གསན་པ་དད་དམ་འགྱུར་བ་མེད་པའི་བཀའ་དྲིན་རྗེས་དྲན། ཏེ་ཧེ་མ་འཛི་སྒར་མཆོག་སྤྲུལ་སྐུ་གོང་མ་འདི་ཏེ་ཡར་དགུང་ལོ་མ་ཐོན་ཡི་སྨོ། ཏེ་ཡར་བོད་ཁམས་ཀྱི་ཕྱོགས་ལས་ཏེ་དམིགས་བསལ་གྱིས་ཏེ་ང་བཅས་ར་གྲུབ་དབང་བསོད་ནམས་བཟང་པོ་གིས་ ཏེ་གདན་འདྲེན་ཞུ། ཏེ་ང་བཅས་ཀྱི་འབྲུག་ལུ་བྱོན། ཏེ་དཀྱིལ་ཆོག་རྡོ་རྗེ་ཕྲེང་བ་གི་དབང་འདི་ཚུ་ཡང་ད་ཁོང་གི་བཀའ་དྲིན་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་ཏེ་དེ་སྦེ་རྒྱུན་མཐུད་མཐུདཔ་ཨིན་ཟེར། ད་ཨ་ནི་འབདཝ་ད་ལུ་ཡུམ་ཀུན་བཟང་ཆོས་སྒྲོན་མོ་ར་ཡང་ཏེ་འཛི་སྒར་མཆོག་སྤྲུལ་སྐུ་གོང་མ་གི་སློབ་མ་ཨིན་མས། ཏེ་ཁོང་ལས་ཏེ་བཀའ་ཆོས་འདི་ཚུ་ཞུ་ཞུཝ་ཨིན་པས་ལགས། ད་ཨ་ནི་འདི་ཚུ་ཞུ་ཞུཝ་གིས་ཏེ་ང་བཅས་ར་བཀའ་དྲིན་རྗེས་དྲན་བཟུམ་ཅིག་སྦེ་ཏེ་ད་ལྟོ་གི་འཛི་སྒར་མཆོག་སྤྲུལ་ཏེ་རིན་པོ་ཆེ་ལུ་ཏེ་ད་མཐུན་རྐྱེན་ཏེ་ཡར་ཞབས་ཏོག་བཟུམ་ཅིག་སྦེ་དེ་ལས་ཏེ་དར་ཇི་ལིང་ལས་ནཱ་ལུ་ལོག་མ་བྱོནམ་ཅིག་གི་ཧེ་མ་ལས་ཏེ་དར་ཇི་ལིང་གི་གཟིམ་ཁང་གོང་འོག་གཉིས། དེ་གུ་གཙུག་ལག་ཁང་གི་སྐུ་གསུང་ཐུགས་རྟེན་དང་བཅས་པ་ཡར་ལྟག་གི་སྒྲུབ་ཁང་དང་བཅས་པ་སྦེ་ཆ་མཉམ་ཏེ་ཡུམ་མོ་ར་གིས་གསར་སྒྲུབ་རྐྱབ། ཏེ་ཨ་ནི་སྦེ་བཞག་མི་འདི་ཚུ་ཆ་མཉམ་ཆག་ཞེན་སྤུ་ཙམ་ཡང་མེད་པར་རྟེན་འབྲེལ་མཚོན་པའི་རྟེན་འབྲེལ་ད་མཚོན་པའི་གི་ཆེད་དུ་ལུ་ད་ནང་གི་ཡོ་བྱད་ཟེར་ད་ནང་ཁོག་ནང་གི་ཅ་ལ་འདི་ཚུ་ཡང་ག་ནི་ཡང་གནམ་མེད་ས་མེད་བསྣམས་མ་བྱོན། ཡོལ་གོ་ཆུས་གང་བ་བཅས་ཟེར་ད་ང་བཅས་ར་ཟངས་ནང་ལུ་ཏེ་ཆུ་གིས་ལྟེམ་ལྟེ་སྦེ་གང་སྟེ་གིས་སྦེ་དེ་ལས་ཏེ་འཛི་སྒར་མཆོག་སྤྲུལ་རིན་པོ་ཆེ་ལུ་ཏེ་དེ་སྦེ་ཕུལ་ཡི་ཟེར་མས་ལགས། ཡུམ་ཕུན་ཚོགས་ཆོས་སྒྲོན་གྱིས། ད་ཨ་ནི་གི་སྐབས་ལུ་ཏེ་མཁན་པོ་ཡེ་ཤེས་ཆོས་དར་ཝ་ད་ཨ་ནི་བཟུམ་མའི་གི་བསྟན་པའི་སྦྱིན་བདག་ཏེ་དད་པ་ཅན་ད་ཨ་ནི་ཏེ་ང་བཅས་ཀྱི་ཏེ་འཛམ་བུ་གླིང་ནང་དཀོན་དྲགས་ཨིན་ཟེར་ཏེ་མཁན་པོ་ཡེ་ཤེས་ཆོས་དར་ཡིད་ཆེས་ཀྱི་དད་པ་གིས་ཏེ་གནམ་མེད་ས་མེད་ཀྱི་ཧ་ལས་ཏེ་ཏེ་ད་ང་བཅས་ར་དགའ་དྲགས་ན་ངུ་ཤོར་ཟེར་སླབ་དོ་བཟུམ་སྦེ་ཨིན། ཏེ་ཧ་ཅང་གི་དགའ་དྲགས་ཏེ་གིས་སྦེ་ཏེ་མིག་ཏོ་ལས་མིག་ཆུ་ཐོན་ཧུ་ཧུ་ར་ཟེར་ཏེ་བཤུམས་པའི་གི་ལོ་རྒྱུས་འདི་ཚུ་ཡང་ཏེ་དེ་སྦེ་གོ་ཡི་ཟེར་མས་ལགས། ད་ཨ་ནི་ལས་དེ་ནས་ཏེ་ཡུམ་ཕུན་ཚོགས་ཆོས་སྒྲོན་ཏེ་མར་ལས་ཡར་ཏེ་བྱོན་མི་གི་སྐབས་དུ་ལུ་ཏེ་དང་པ་ར་ཏེ་མར་དགུན་གྱི་བཞུགས་གནས་ཏེ་ནམ་དགུན་ཚ་སུ་ཅིག་ཁར་བྱོན་བྱོནམ་འོང་ནི་མས། ཏེ་ད་དགུན་གྱི་བཞུགས་གནས་ཕུན་ཚོགས་གླིང་དགོན་པ་ཏེ་ད་རེས་ནངས་པ་མཁར་སྤང་འདི་ལུ་ཨིན། ཏེ་གཟིམ་ཁང་ཏེ་མོ་ར་ཡུམ་མོ་ར་གི་བཟུམ་ཅིག་འདུག་པ་ལགས་མར་ལུ། ཏེ་མར་དེ་ལས་ཕུན་ཚོགས་གླིང་དགོན་པའི་གི་གཟིམ་ཁང་ནང་ལུ་ཕེབས། ཏེ་མར་ལུ་ཏེ་གནས་སྐབས་ཅིག་མར་ལུ་བཞུགས། དེ་ལས་སྦེ་ཏེ་དཔྱིད་ཟླ་ཤར་བ་ཟེར་ཏེ་ཟླཝ་གཉིས་གསུམ་མི་ནང་ལས་སྦེ་རིམ་པ་བཞིན་དུ་ཏེ་ནཱ་ང་བཅས་ར་རྒྱལ་ས་ཐིམ་ཕུག་ལུ་ཏེ་མོ་ར་གི་བཟུམ་ཅིག་ནཱ་ཐིམ་ཕུག་འབད་བ་ཅིན་ཏེ་བདེ་ཆོས་ལུ་དགོན་པ་ཨིན་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཟླཝ་གཉིས་གསུམ་ནང་ལས་ཏེ་ས་ཡི་གི་དྲོད་ཆ་འདི་ཚུ་མར་ཕུན་ཚོགས་གླིང་ལུ་ཚདཔ་ཏེ་ལང་མི་འགོ་ལས་ཏེ་ང་བཅས་ར་ནཱ་རྒྱལ་ས་ཐིམ་ཕུག་གི་དབེན་གནས་ཏེ་ཡར་འདི་རང་གནས་བདེ་ཆོས་ཆོས་གླིང་གི་ཏེ་ད་དགོན་པ་ལུ་ཏེ་བདེ་ཆོས་ཆོས་གླིང་གི་ཕོ་བྲང་ཉམས་དགའ་བ་ཟེར་ཏེ་དེ་ལས་ཡར་བདེ་ཆོས་གླིང་དགོན་པ་ལུ་བྱོན་ཡི་ཟེར་མས་ལགས། ཞབས་སོར་འཁོད་ཅིང་འགྲོ་བའི་དགའ་སྐྱིད་ཀྱི་ཉི་མ་ཤར་བའི་བཀའ་དྲིན་མཛད་པ་ནི། རང་གི་མཐོང་ཚུལ་གྱི་ལོ་རྒྱུས་ཏེ་ལོག་སྟེ་ར་ཏེ་ཡུམ་ནཱ་བྱོནམ་ལས་བརྟེན་ཏེ་གིས་ཏེ་གོང་མ་མངའ་བདག་རིན་པོ་ཆེ་ལས་འགོ་བཙུགས་ག་ར་ཏེ་ཐུགས་གནམ་མེད་ས་མེད་ཀྱི་བག་ཕེབས། ད་འབདན་ཏེ་ང་བཅས་ཡུམ་ཡང་ནཱ་ལོག་བྱོན་ཡི་ཟེར། ད་ང་བཅས་ར་འབྲུག་པའི་མི་སེར་འདི་ཚུ་འབད་དེ་འབད་ས་ཅིག་རུང་ཝའི་ད་ང་བཅས་ཡུམ་ཕུན་ཚོགས་ཆོས་སྒྲོན་ཏེ་ད་འབདན་རྒྱ་ལུ་མ་བཞུགས་པར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ལོག་བྱོན་ནུག་ལོ་ཟེར། ཏེ་ག་ར་ཏེ་ད་གནམ་མེད་ས་མེད་ཀྱི་ཏེ་དགའ་བ་ཏེ་སྤྲོ་བ་དཔག་ཏུ་མེད་པ་ཅིག་བྱུང་བའི་ལོ་རྒྱུས་འདུག། ད་ཨ་ནི་འདི་ཚུ་ཏེ་ད་དེའི་སྐབས་ཀྱི་ཏེ་ད་ཁྲི་རབས་70་པ་ཁོ་ར་གི་ཏེ་མཐོང་ཚུལ་དང་ལོ་རྒྱུས་ཨིན་ཟེར་མས། ད་དེ་ནས་དགུན་ཟླ་ཤར་བ་ན། རྗེ་བླ་མ་རྩི་རང་དང་དར་ཁང་ན་ཕྱོགས་སུ་ཕེབས་པའི་ཕྱག་བྲིས་ལ་འགྲོ་དགོས་པས། ཕྱག་ཕྱི་ལ་འགྲོ་དགོས་པས། ཐིམ་ཕུག་སྒུག་སྡོད་ཅེས་པའི་གསུང་འཕྲིན་འབྱོར་བ་བཞིན་བསྡད་པས། ད་དེ་ལས་དེ་སྒང་ལས་རྡོར་སློབ་ང་བཅས་སྐྱབས་རྗེ་ཁྲི་ཟུར་རིན་པོ་ཆེ་རྡོར་སློབ་སྦེ་བཞུགས་པའི་སྐབས་ཨིན་པས། རྡོར་སློབ་མཛད་པའི་གི་ཏེ་ནམ་དགུན་ལུ་ཨིན་མས། ད་ཨ་ནི་གི་ཚེ་ནང་ལུ་ཏེ་ནཱ་ལས་ཏེ་རྗེ་བླ་མ་གིས་ཏེ་མར་རྩི་རང་དང་དེ་ཁར་རྩི་རང་ལུ་གྲྭ་ས་གསརཔ་བཙུགས་ནི་གི་འཆར་གཞི་བཀྲམ་མི་ག་མས་ལགས། དེ་ལས་དར་ཁང་ནང་འདི་ཏེ་དར་ཁང་བཀྲ་ཤིས་གཡང་རྩེ་གི་ཏེ་རབ་སྡེ་འདི་ཧེ་མ་ལས་ཡོད་ཡོད་རུང་ཏེ་དེ་ཙམ་ཅིག་གིས་ཏེ་དར་ཞིང་རྒྱས་མ་ཚུགས་པར་སྡོད་པས། ད་ཨ་ནི་གི་ཕྱོགས་སུ་ལུ་ཏེ་ད་ང་བཅས་ཀྱི་བཀའ་བརྒྱུད་པའི་གི་ལུགས་ཀྱི་ཏེ་བཀའ་ཆོས་འདི་ཚུ་གནང་ནི་གི་དོན་དག་ལུ་བྱོན་ནི་ཨིན་ཟེར། ད་ཨ་ནི་དང་གཅིག་ཁར་ལུ་ཏེ་མར་དགེ་སློང་དགེ་ཚུལ་གྱི་སྡོམ་པ་སྒྲུབ་དགོ་པའི་ཡོདཔ་མས། ད་ཨ་ནི་འབད་ནི་འདི་གིས་ཏེ་ཕྱག་ཕྱི་ཞུ་སྟེ་ཏེ་ད་རེས་ཁྲི་རབས་70་པ་ཡང་དེ་ཁར་ཡང་རྟ་མགོ་གི་དབུ་འཛོམས་སྦེ་བཞུགས་པའི་སྐབས་ཨིན་པས་ལགས། ཏེ་འགྱོ་དགོ་པས་ཟེར་ཏེ་བཀའ་གནངམ་ལས་བརྟེན་ཏེ་གིས་སྦེ་ཁྱོད་ཐིམ་ཕུག་སྒུག་སྡོད་ཟེར་ཏེ་ཕར་ལས་ཚུར་བཀའ་ཤོག་ལྷོད་ཅི་ཟེར་མས། ད་ཨ་ནི་ལས་མར་ཐིམ་ཕུག་སྒུག་སྡོད། ཏེ་སྡོདཔ་ད་ལུ་ཏེ་ཁྲི་ཟུར་རིན་པོ་ཆེ་དྲོ་པ་ནམ་ཏེ་ཧང་ཏྲ་ཧོང་ཏྲ་ཅིག་ལས་ཏེ་ཕར་སྤུ་ན་ཁ་ལས་འཐོན། དེ་ལས་ནཱ་ཆུ་དྲོ་པ་ཉིམ་ཤརཝ་ཅིག་ཏེ་ནཱ་ཐིམ་ཕུག་ལུ་བྱོན་ཡི་ཟེར་མས། ད་ཨ་ནཱ་ལས་སྦེ་ཏེ་ད་དེའི་སྐབས་ལུ་ཏེ་ང་བཅས་ར་མར་རྩི་རང་དང་ད་དེ་ཚུ་ནང་བ་གི་ལམ་འདི་ཏེ་ད་ལྟོ་བཟུམ་སྦེ་དབང་འདུས་ཕོ་བྲང་གི་ནང་ལས་མར་མེད་ཟེར་མས་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་དེ་དུས་དབང་འདུས་ནས་མར་ད་ལྟ་གི་ལམ་འགྲུལ་དེ་ཏེ་མར་མེད་ཟེར། མེདཔ་ལས་བརྟེན་ཏེ་ཏེ་ད་མར་རྩི་རང་དང་ཨ་ཚུ་ནང་བྱོན་དགོ་པ་ཅིན་ཏེ་ཨིན་ཅི་མིན་ཅི་མར་ཕུན་ཚོགས་གླིང་ལས་སྦེ་བསྐོར་ཏེ་སྦེ་བྱོན་དགོ་ཟེར་མས། ད་ཨ་ནི་འབད་ནི་སྤྱི་ལོ་1986་ལ་ཕར་གྱི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཕུན་ཚོགས་གླིང་ལུ་ཕྱིན། དེ་ནས་གསར་སྤང་ལ་འགྲོ་དགོས་ཟེར། ཏེ་ད་ནཱ་ལས་མར་ཕུན་ཚོགས་གླིང་ཏེ་ད་དབང་འདུས་ལས་མར་གྱི་ལམ་ནཱ་ལས་མར་གྱི་ཏེ་འཕྲང་ལམ་འདི་མེད་པ་ལས་བརྟེན་ཏེ་གིས་ཏེ་ནཱ་ལས་མར་ཕུན་ཚོགས་གླིང་འགྱོ། ཏེ་ཕུན་ཚོགས་གླིང་ལས་སྦེ་ཏེ་ཕར་གསར་སྤང་གི་ཁ་ཐུག་ལུ་འགྱོ་དགོ་ཟེར། ད་གསར་སྤང་ཟེར་མི་གི་མིང་འདི་ལུ་ཏེ་ད་སླབ་ཚུལ་མ་འདྲཝ་ལེ་ཤ་ཅིག་ར་ ཏེ་འདུག་ཟེར། ད་ཁོང་ར་རུང་ཏེ་ལྷོ་མཚམས་ཀྱི་ནང་ལས་འབད་བ་ཅིན་ཏེ་ཡུལ་གྱི་མི་ཏེ་རྒས་ཤོས་ཅིག་གིས་སླབ་མས་ཟེར་མས། ཧེ་མ་རྒྱ་གར་གྱི་ཏེ་སཱ་དྷུ་ཅིག་ཏེ་ཨ་ནཱ་ལུ་ཏིང་ངེ་འཛིན་ལུ་བཞུགས་པའི་སྒང་ལུ་ཏེ་རྔམ་སྟབས་སུ་ཏེ་ཕྲང་ཧང་སྟོང་མ་ཏེ་ཏིང་ངེ་འཛིན་ལས་ཡར་བཞེངསམ་ད་ལུ་ཏེ་ས་ཡང་ཨ་ནི་སྦེ་བང་ས་རང་བང་ཟེར་པགས་པ་འོང་ནི་མས། ད་ཨ་ནི་འབད་ནི་འདི་གིས་སར་བང་ཟེར་སླབ་དགོ་ཟེར། ད་དེ་ལས་རུང་ང་བཅས་ཀྱི་ནང་གི་དཔོན་ཁག་ཏེ་མི་རྒས་ཤོས་ཅིག་གིས་འབད་བ་ཅིན་དམ་པ་གོང་མ་ཅིག་གིས་ཏེ་མ་གི་འདི་ཏེ་སར་བང་གི་ཡུལ་འདི་ལུ་ཤ་མོ་སྤང་ཁ་ཟེར་ཏེ་ཨ་ནི་སྦེ་གསུངས་གསུངསམ་ཨིན་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་ཟུར་ཉམས་ཏེ་ཡུདཔ་ཅིག་ལས་ཤོམ་སྤང་ཁ་ཟེར་འགྱོ་འགྱོཝ་མས་ཟེར། ཏེ་ད་རེས་ནངས་པ་དེ་ལས་རོགས་མར་འདི་ལུ་མི་ཚུ་གིས་ཏེ་ནེ་པཱལ་འདི་གི་ང་བཅས་ཀྱི་རྫོང་ཁ་གི་སྒྲ་འདི་མི་དག་པ་ཏེ་སྨོ་ཤིག། ཏེ་མ་དམ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ཏེ་སར་བང་ཟེར་དེ་སྦེ་སླབ་སླབ་ཨིན་པས་ཟེར། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ཨིན་རུང་རུང་ཏེ་ད་ལྷོ་མཚམས་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་སླབ་སྲོལ་ཅིག་དེ་ར་འདུག་སྨོ། ད་ཁོང་ར་སཱ་དྷུ་གི་གཏམ་རྒྱུད་དང་བཅས་པའི་སླབ་སྲོལ་ཅིག། ད་དེ་ར་འདི་བདེན་པ་ཨིན་ན་ཟེར། ཏེ་ད་དེ་ང་བཅས་རའི་ཁ་ཐུག་ལས་མེན། ད་རུང་ང་བཅས་ར་གི་ཏེ་ནང་གི་ཁ་ཐུག་ལས་འབད་བ་ཅིན་ཏེ་ཧེ་མ་ཤོ་མོ་སྤང་ཁ་ཟེར་སླབ་ཨིན། ཏེ་ཤོ་མོ་སྤང་ཁ་ཟེར་མི་གི་སྒྲ་འདི་ཚུ་ཉམས་ཏེ་གིས་ཏེ་ཤོམ་སྤང་ཁ་ཟེར་འགྱོ་འགྱོཝ་ཨིན་པས་ཟེར། ད་ཨ་ནི་ག་དེ་སྦེ་ཨིན་རུང་ད་ད་རེས་ནངས་པ་ང་བཅས་ར་ཡོངས་གྲགས་ལུ་ད་ཧེ་མ་གི་ལོ་རྒྱུས་ཤེས་མི་གནམ་མེད་ས་མེད་ག་ཡང་མེད་པ་ཏེ། ཏེ་མེདཔ་ལས་བརྟེན་ཏེ་གིས་ཏེ་ད་ང་བཅས་ར་ད་རེས་ནངས་པ་ཡོངས་གྲགས་ལུ་འབད་བ་ཅིན་ཏེ་སར་སྤང་ཟེར། ཏེ་ད་དེ་སྦེ་ཡོངས་གྲགས་ལུ་ཏེ་ད་ཡི་གུ་ནང་ཡང་དེ་སྦེ་བྲིས་སྨོ་ལགས། སར་སྤང་གི་རྫོང་ཁ་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་སྦེ་འབདཝ་ད་ལུ་ཏེ་ནཱ་ལས་མར་ཁྲི་རབས་70་པ་ཁོ་རའི་གི་ཏེ་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ནང་ལུ་ཏེ་དེ་སྦེ་ར་སར་སྤང་ཟེར་བྲིས་ཡོད་ཟེར་མས། དེ་ནས་ཡར་རྩི་རང་ལ་འགྲོ་བ་ཨིན་པས་ཟེར། ད་ཨ་ནི་རྩི་རང་ལུ་འགྱོ་དགོ་འདི་འབད་ཟེར་ཞུ་རུང་དང་ཕུ་མར་ཏེ་ད་ཕུན་ཚོགས་གླིང་ལས་སྦེ་བཀོ། ཏེ་སར་སྤང་ལས་སྦེ་ཨ་ནི་སྦེ་འགྱོ་དགོ་དོ་མས་པ། ད་ཨ་ནི་སྦེ་འབད་ནི་འདི་གིས་རྩི་རང་ད་དེ་ལས་ཡར་སར་སྤང་ལས་ཡར་སྦེ་འབད་ཞིནམ་ལས་རྩི་རང་གི་ཁ་ཐུག་འགྱོ་ཡི་ཟེར། ད་རྩི་རང་གི་ཁ་ཐུག་ལུ་ད་རེས་ནངས་པ་བཟུམ་སྦེ་གི་རྫོང་གཞིས་གཙུག་ལག་ཁང་གྲྭ་ཚང་འདི་ཚུ་ག་ནི་ཡང་མེད་ཟེར་མས། དེ་ཚུ་ག་ཡི་ཏེ་རོགས་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་སྐབས་ལས་ཀྱི་ཏེ་ད་ལོ་རྒྱུས་ཨིན་ལགས། ད་ཨ་ནི་འབདཝ་ད་ལུ་གྲྭ་ཚང་ཚུ་ག་ཡང་མེད། ཏེ་ད་རྫོང་ཁ་གི་ཡིག་ཚང་ཡང་ཏེ་ཁང་པ་རྙིངམ་ཅིག་ཏེ་ཁྱིམ་རྙིངམ་ཅིག་ཡོད་ཟེར། དེ་ལས་དེ་ནང་གི་གྲྭ་ས་དང་མ་བཙུགས་པའི་སྐབས་ཀྱི་ཏེ་བླམ་འདི་ཏེ་ང་བཅས་ར་བླམ་གནས་བརྟན་ལྕང་ཀི་ནེ་ཟེར་རུང་ད་ལྟོ་ཡང་མར་ར་བཞུགས་ཏེ་ཡོད། ཁོ་ར་མར་ཏེ་ད་གནས་བརྟན་སྦེ་ལོ་མང་རབས་ཅིག་བཞུགས། དེ་ལས་ཏེ་ཕར་སར་སྤང་གི་གྲྭ་ཚང་གི་ཚུ་མར་འོག་ལུ་ཚ་སུ་ཅིག་ཁར་རྒྱབ་ལས་སྦེ་ཏེ་ང་བཅས་ཀྱིས་མཐོང་ཅི་ལགས་རུང་ད་གཟིམ་ཅུང་ཡང་མར་རྐྱབ། ཏེ་ལྟ་བུ་ན་བུ་ཏེ་རུང་སྐུ་མཚམས་བཟུམ་ཅིག་སྦེ་ཨ་ནི་སྦེ་བཞུགསཔ་ཨིན་པས་ལགས། ཏེ་ཨ་ནི་སློབ་དཔོན་ལྕང་ཀི་ནེ་ཟེར་མི་འདི་ཏེ་ད་མར་གྱི་གནས་བརྟན་དང་པ་ཨིན། ཏེ་ཁོ་ར་ནཱ་དྲག་ཤོས་རིག་འཛིན་རྡོ་རྗེ་བུ་དང་གཅིག་ཁར་ཡང་གནམ་མེད་ས་མེད་ཀྱི་མཐུན་ལམ། ཏེ་ཧེ་མ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཡར་རྟ་མགོ་ལུ་ཏེ་སྒྲུབ་སྡེ་དང་མ་བཙུགས་པའི་སྐབས་ལས་ཀྱི་སློབ་མ་ཨིན་མས་ལགས། ཏེ་ཨ་ནི་ལྕང་ཀི་ནེ་ཟེར་མི་འདི་ཚུ་ལགས། ད་ཨ་ནི་སྦེ་འབད་ཏེ་ད་ཨ་ནི་ཏེ་ཁོང་ཨིན་ཟེར་ཁོང་བཞུགས་པའི་སྐབས་ཨིན་ཟེར་མས་པ། ཏེ་ད་ཨ་ནི་གི་སྐབས་ལུ་ཏེ་ད་གྲྭ་ས་དང་མ་བཙུགས་པའི་སྐབས་ལུ་ཏེ་གྲྭ་ས་འབད་ས་གཙོ་བོ་སྦེ་མར་ག་ནི་ཡང་མིན་ནུག། ད་ཨ་ནི་སྦེ་འབད་ཏེ་དེའི་སྐབས་ལུ་ཏེ་གནས་བརྟན་འདི་དང་མ་ཏེ་ང་བཅས་ར་ལྕང་ཀི་ནེ་སྦེ་ཏེ་ད་བཙུན་ཕྲུག་30་སྐོར་ལ་ཟེར། ད་ཨ་ནི་སྐབས་ལུ་དང་མ་ར་དགེ་སློང་ཞལ་གྲངས་30་དེ་ཅིག་ཡོད་ཟེར་མས། ད་ཨ་ནི་30་ཡོད་པ་ལས་བརྟེན་ཏེ་ཏེ་དགེ་ཚུལ་གྱི་སྡོམ་པ་འབོག་ཟེར། ཏེ་དེ་ནང་ལུ་དང་མ་དགེ་ཚུལ་གྱི་སྡོམ་པ་འདི་ཏེ་ཁྲི་རབས་70་པ་གིས་གནང་གནངམ་ཨིན་པས། དེ་ལས་རྗེ་བླ་མ་ཁྲི་ཟུར་བསྟན་འཛིན་དོན་གྲུབ་མས་ཏེ་རྡོར་སློབ་སྦེ་བཞུགས་པའི་སྐབས་མས། ཁོང་གིས་ཏེ་མི་འཁྲུགས་པ་སོགས་ཀྱི་བསྐང་བ་འགའ་ཞིག་ཟེར། དེ་ནང་ལུ་ཏེ་ང་བཅས་ར་འཕྲལ་ཉེ་བར་མཁོ་བའི་གི་ཏེ་མི་འཁྲུགས་དྲག་དམར་ད་ཨ་ནི་འདི་ཚུ་གི་དབང་གནང་གནངམ་ཨིན་མས་ལགས། ད་ཨ་ནི་བསྐང་བ་གནང་མི་གི་སྐབས་ལུ་ཏེ་སྟ་གོན་གྱི་སོ་ཤིང་དོར་ས་ཅོག་ཙེ་ལ་སྣུམ་ཞིང་ཐལ་བ་བཏབ་པ་དང་པད་འདབ་བྲི་བ། སྤྱིར་བཏང་གི་ང་བཅས་ར་ཨ་ནི་སྟ་གོན་གྱི་སོ་ཤིང་དོར་ས་གི་ཨ་ནི་ཏེ་ཐ་ལི་ནང་ལུ་ཏེ་དཀྱིལ་འཁོར་བྲིས་ཏེ་ཨ་ནི་སྦེ་འབད་དགོ་པས་ལགས། ད་དེ་ཚུ་ཡང་ཏེ་མར་ས་མཐའ་མཚམས་ལུ་སྦེ་ཏེ་དེ་ཁར་དེ་བཟུམ་མའི་གི་ཆོས་ཀྱི་བསྟན་པ་དར་ཏེ་ཏེ་དེ་སྦེ་གཡུལ་འགྱེད་མེན་པ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཡང་མེད་པར་ཏེ་ང་བཅས་ར་མི་འཁྲུགས་པའི་གི་བསྐང་བ་གནང་ནི་གི་དོན་དག་ལུ་སྟ་གོན་གྱི་སྐབས་སུ་ལུ་སོ་ཤིང་ཏེ་གཏོར་ནི་གི་ཧོད་འདི་ར་ཏེ་ད་ཕར་ཊེ་བཱལ་གུ་ལུ་ལགས་ཅོག་ཙེ་གུ་ལུ་ཏེ་ད་ཧོམ་དབུར། ཧོམ་གུ་ལུ་ཐལཝ་བཏབ། ཏེ་ཐལཝ་གུ་ལུ་སྦེ་ཏེ་དེ་གུ་ལུ་ཏེ་མེ་ཏོག་གི་པད་འདབ་བྲིས། དེ་ལས་ཚེ་དབང་གནང་མི་སྐབས་ལུ་ཚེ་རིལ་གྱི་ཏེ་ཆང་ཇུས་ཨོམ་གོ་རམ་འདི་ཚུ་བླུག་དགོ་པས་སྨོ། ད་ཨ་ནི་འདི་ཚུ་ཡང་ཆ་རྐྱེན་མ་འཛོམས་པར་དེ་ལས་ཏེ་རྒྱ་གར་གྱི་ཕྱེ་ཏེ་བབ་ཕྱེ་གི་ཏེ་ཨ་ནི་སྦེ་གོང་ཐོག་རེ་རེ་སྦེ་བཟོ་ཞིནམ་དེ་ལས་ཏེ་ཧོམ་ནང་ལུ་ཨ་ནི་སྦེ་མར་ཁུ་ནང་ཏེ་ང་བཅས་འབད་བ་ཅིན་མར་ཁུ་ནང་བཙོ་སྟེ་གིས་སྦེ་ཏེ་ཨ་ནི་སྦེ་འབད་ཡི་ཟེར་མས། ད་ཨ་ནི་འདི་ཚུ་ཐབས་ཤེས་ཆ་མཉམ་ར་ཏེ་ད་རེས་ཁྲི་རབས་70་པ་གིས་སྟོན་སྟོནམ་ཨིན། ད་དེ་དུས་ཁོ་གི་ཐབས་ཤེས་སྡུག་ཤོས་དེ་ལག་ལེན་བྱེད་དགོས་བྱུང་ཟེར། ད་ཐབས་ཤེས་ཀྱི་ནང་ལས་ཐབས་ཤེས་ཏེ་ཐབས་ཤེས་བཟང་ཤོས་དེ་མེན་ཟེར་མས། ཐབས་ཤེས་གནམ་མེད་ས་མེད་ཀྱི་ཐབས་ཆག་དྲགས་ཏེ་སྡུག་ཤོས་དེ་ཏེ་ལག་ལེན་འཐབ་དགོཔ་བྱུང་ཡི་ཟེར་མས་པ་ལགས། རྗེ་བླ་མའི་ངོས་འཛིན་དང་བྱིན་རླབས་མཛད་པའི་ས་ཕྱོགས་དེ། ཕྱིས་གཙུག་ལག་ཁང་བཞེངས་སྐབས་ཟེར་ད་ཨ་ནི་ད་ཨ་ནཱ་ལུ་གྲྭ་ས་དེ་ཨ་ནཱ་ཆགས་ནི་ཨིན་ཟེར། ཏེ་ད་ཁྲི་ཟུར་རིན་པོ་ཆེ་གིས་ཏེ་ས་ཡི་ངོས་འཛིན་འབད། ཏེ་དེ་ནང་ལུ་བྱིན་རླབས་མཛད་པའི་གི་ས་ཕྱོགས་དེ་ནང་ལུ་དེ་ནང་ལས་ཏེ་ད་ད་རེས་ཀྱི་གྲྭ་ས་དེ་ཆགས་ནི་སྦེ། ཏེ་གཙུག་ལག་ཁང་བཞེངས་པའི་གི་སྐབས་ལུ་ད་ཨ་ནི་གི་སྐབས་ལུ་སྤྱི་ལོ་1900ཏེ་ཧ་ལམ་87 88ལས་ཏེ་མར་ལྷོ་ཡི་ཁ་ཐུག་ལས་ཀྱི་ཟིང་འཁྲུག་འདི་ཏེ་ལངས་ཏེ་ཡོདཔ་ལགས། ད་ཨ་ནི་ལངམ་ལས་བརྟེན་ཏེ་གིས་སྦེ་ཏེ་ལོག་ཤུལ་འདི་ར་ཏེ་སྤྱི་ལོ་1990དང་91ལྷག་པ་ལོང་ལོངམ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ཏེ་ཁྲི་ཟུར་རིན་པོ་ཆེ་གིས་ད་གྲྭ་ས་འདི་ཨ་ནཱ་རྐྱབ་ནི་ཨིན་ཟེར་མི་གི་ས་ཆ་ངོས་འཛིན་མཛད་བྱིན་རླབས་མཛད་བཞག་མི་འདི་ནང་ལུ་ཏེ་ད་གཙུག་ལག་ཁང་བཞེངས་མི་གི་སྐབས་ལུ་ཏེ་འོག་ལྷོ་མཚམས་ཀྱི་རྩོད་རྙོག་འདི་ཚུ་ཏེ་དྲི་ཟིང་ལང་མི་གི་ཁ་ཐུག་འབད་ནི་འདི་གིས་ཏེ་རོགས་དམ་ཅིག་གི་མི་ནང་མི་རིགས་འདི་མང་ཆེ་བ་ཏེ་རོགས་ནེ་པཱལ་གྱི་ཏེ་ལྷོ་མཚམས་ཀྱི་མི་རིགས་ཨིན་པས། ཏེ་ཁོང་ར་རོགས་ཆོས་ལུགས་འདི་ག་ཧིན་དུ་སྦེ། ད་ཨ་ནི་འབདཝ་ད་ལུ་ད་ཨ་ནི་གི་དྲི་ཟིང་དང་གཅིག་ཁར་ཁ་ཐུག་རྐྱབ། དེ་ལས་ཏེ་དེ་ནང་ལུ་སྟབས་བདེ་ཏོག་ཏོ་སྦེ་ཏེ་ག་ནི་ཏེ་ཕྲང་ཕྲང་ར་ཏེ་ད་བཞེངས་མ་ཚུགསཔ་ལས་བརྟེན་ཏེ་ཏེ་དུས་ཚོད་ཡུན་རིང་འགོར་ཟེར་མར་རྩེ་ར་གི་གྲྭ་ས་འདི་རྐྱབ་ནི་ལུ་ཏེ་གཞུང་ལས་ཏེ་མཐུན་རྐྱེན་དཀའ་ངལ་མེད་རིགས་འབད་ས་ཅིག་རུང་མར་ལཱ་གི་གནས་སྟངས་ཏེ་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཡུན་རིང་འགོར་ཡི་གསུངས་མས། ཨ་ནི་གི་སྐབས་དེ་ལུ་ཏེ་གནས་བརྟན་ལྕང་སྐྱིད་ལས་ཀྱིས་གནམ་མེད་ས་མེད་ཀྱི་དཀའཝ་སྤྱད་དེ་སངས་རྒྱས་ཀྱི་བསྟན་པ་ཐོག་མ་བཙུགས་ནི་གི་དོན་དག་ལུ་གནས་བརྟན་ཁོང་སྲོག་དང་བསྡོས་པའི་དཀའ་བ་ཁྱད་དུ་བསད་པའི་མཐར་ཟེར་དེ་ནང་ལུ་གནམ་མེད་ས་མེད་ཀྱི་དཀའཝ་སྤྱད་རུང་ཏེ་མི་རིགས་མ་གཅིགཔ་ང་བཅས་ར་ཆོས་ལུགས་མ་གཅིགཔ་ད་ཨ་ནི་འདི་ཚུ་གི་སྦུག་ལུ་ཏེ་ད་ང་བཅས་ར་སངས་རྒྱས་ཀྱི་བསྟན་པ་བཙུགས་ནི་གྲྭ་ས་རྐྱབ་ནི་གཙུག་ལག་ཁང་བཞེངས་ནི་སོགས་དོ་རུང་ལཱ་ཁག་འདུག་པ་ལགས། ད་ཨ་ནི་འབད་ནི་འདི་གིས་ད་ཁོ་རའི་གི་སྲོག་ལུ་ཐུག་པའི་གི་བར་ཆད་ཏེ་བྱུང་ཚར་ཚར་སྦེ་འབད་ཡི་ཟེར་མས། ད་ཨ་ནི་གི་མཐའ་མ་ལུ་ཏེ་གཙུག་ལག་ཁང་ཏེ་ད་རེས་ཀྱི་གྲྭ་ས་ང་བཅས་ར་ཏེ་མཛེས་ཤིང་ཡིད་དུ་འོང་བ་སྦེ་ཡོད་མི་འདི་གཙུག་ལག་ཁང་རྟེན་དང་བརྟེན་པར་བཅས་པ་ལེགས་པར་གྲུབ་སྟེ་གིས་སྦེ་ཏེ་ཨ་ནི་ཏེ་གནས་བརྟན་ལྕང་སྐྱིད་ལས་ཀྱིས་ཏེ་ད་རྒྱུ་དངོས་འདི་འབད་ས་གཞུང་ལས་བཏང་དོ་སྨོ། ཏེ་དེ་ནང་ལུ་ལཱ་གི་འགོ་འདྲེན་འཐབ། ཏེ་འབད་འབད་མི་ཆ་མཉམ་ཁོང་ཨིན་པས། ཏེ་བྱ་བ་ལས་ཀྱི་འཁོར་ལོ་གི་སྒོ་ལས་སྦེ་བསྟན་པའི་གི་ཞབས་འདེགས་འཁྱོངས་པའི་སྐྱེས་བུ་ཅིག་ཨིན་མནོ་ཡི་གི་ཏེ་མནོ་བསམ་ཡོད་ཡོད་ཟེར། ཁོང་གིས་ཨ་ནེམ་ཅིག་ཏེ་རོགས་གནས་བརྟན་འདི་ཁོང་བཟུམ་ཅིག་མ་སྐྱེ་བ་ཅིན་ཏེ་བར་ན་ལས་བཞག་ད་འོང་ཟེར་མས། ཨའོ་ད་ཨ་ནི་བཟུམ་མའི་གི་སྦུག་ལུ་ང་བཅས་ཀྱིས་དེ་བཟུམ་འབད་ཚུགས་པའི་གི་ལཱ་མེན་མས་ཟེར། ད་རུང་རྗེ་བླ་མ་ཁྲི་ཟུར་བསྟན་འཛིན་དོན་གྲུབ་ཀྱིས་ཏེ་ཁོང་ར་ལུ་ཐུགས་གཏད་ཁྱོད་ཀྱིས་འབད་ཚུགས་པ་ཟེར། རྩ་འགེངས་འབད་ཟེར་བཀའ་གནང་གནངམ་བཞིན་དུ་སྦེ་ཁོ་ར་གིས་ཏེ་རྩ་བའི་བླ་མའི་གི་བཀའ་དཔལ་འབྲུག་པ་རིན་པོ་ཆེ་ང་བཅས་ར་བཤད་སྒྲུབ་འཁོར་ལོ་གཉིས་ལྡན་གྱི་བསྟན་པ་འདི་ཏེ་མི་ནང་ལུ་བཙུགས་ནི་གི་ཆེད་དུ་ཨིན། ད་ང་ང་ར་རྐྱངམ་གཅིག་གི་སྲོག་ལུ་ཐུག་སྟེ་གིས་སྦེ་ཏེ་ཡར་སོང་སྟེ་འབད་དེ་འབད་ས་ཅིག་རུང་ང་ང་ར་གཅིག་གི་སྲོག་ལུ་ཕངས་པ་ག་ནི་མེད། དེ་ནང་ལུ་སངས་རྒྱས་ཀྱི་བསྟན་པ་ཅིག་བཙུགས་ཚུགས་པ་ཅིན་ང་དེ་གི་བསམ་པ་རྫོགས་པ་ཨིན་ཟེར་སྨོ། ཏེ་རྗེ་བཙུན་མི་ལ་རས་པའི་གི་མགུར་མ་བཟུམ་སྦེ་ཨིན་མས། རི་ཁྲོད་འདི་རུ་འཆི་ནུས་ན། རྣལ་འབྱོར་བསམ་པ་རྫོགས་པ་ཨིན་ཟེར་ཡོདཔ། ད་ཨ་ནི་བཟུམ་མའི་གི་དམ་བཅའ་ཏེ་ད་ཁུར་དུ་བླངས་ཏེ་གིས་སྦེ་ཏེ་མཛད་མཛད་པའི་གི་ཏེ་ད་གྲུབ་འབྲས་ཨིན་ཟེར་མས། དེ་ལས་བརྟེན་ཏེ་ཁོང་ཡང་ཏེ་ད་དཔལ་ལྡན་འབྲུག་པའི་བསྟན་པ་ལུ་ཏེ་ང་བཅས་ར་བཤད་པའི་གི་འཁོར་ལོ་སྒྲུབ་པའི་གི་འཁོར་ལོ་བྱ་བ་ལས་ཀྱི་འཁོར་ལོ་གསུམ་གྱི་ནང་ལས་བྱ་བ་ལས་ཀྱི་འཁོར་ལོ་གི་སྒོ་ལས་ཏེ་བསྟན་པའི་གི་ཞབས་ཏོག་ཏེ་ལེགས་ཤོམ་སྦེ་གྲུབ་གྲུབ་པའི་གི་སྐྱེས་བུ་ཅིག་ཨིན་ཟེར་མས་ལགས། དེ་ནས་ངའི་དཔོན་གཡོག་རྣམས་དར་དཀར་ནང་གི་ཕྱོགས་སུ་བསྐྱོད། དེར་བླ་མ་གནས་བརྟན་ཆོས་གྲོགས་དགོན་པ་བར་པ་འཕྲིན་ལས་རྡོ་རྗེ་ཁོང་བཞུགས་པའི་དོན་དུ་རྗེ་བླ་མའི་འཕྲིན་ལས་ཀྱི་སྒོ་འབྱེད་ལྟ་བུ་སོང་ཟེར། ད་དེ་ལས་སྦེ་ཏེ་ད་རྩི་རང་ལས་སྦེ་ཕར་དར་དཀར་ནང་གི་ཁ་ཐུག་བྱོན་ཡི་ཟེར་མས། ཏེ་དར་དཀར་ནང་གི་ཁ་ཐུག་བྱོནམ་ད་ལུ་ད་ཨ་ནི་གི་སྐབས་ལུ་མར་ཏེ་དར་དཀར་གནས་བརྟན་འདི་ཏེ་ད་སྐྱབས་རྗེ་ག་ཅི་ལོ་ཁྲི་རབས་70པ་བོ་ཡར་རྟ་མགོ་བཞུགས་པའི་སྐབས་ཀྱི་མཆེད་གྲོགས་རྒན་ཤོས་ཏེ་བར་པའི་ས་ལས་ཨིན་ལགས། ཏེ་བླམ་འཕྲིན་ལས་རྡོ་རྗེ་མར་གྱི་གནས་བརྟན་སྦེ་བཞུགས། ཏེ་ཁོང་ཁྲི་ཟུར་རིན་པོ་ཆེ་གི་སློབ་མ་ཨིན་མས། ད་ཨ་ནི་འབད་ནི་འདི་གིས་ཏེ་དཔེར་ན་མར་ལུ་གྲ་སྒྲིག་འདི་ཚུ་ག་ཡི་ཁོ་གིས་དེ་སྦེ་འབད་ཏེ་རྗེ་བླ་མའི་འཕྲིན་ལས་ཀྱི་སྒོ་འབྱེད་ལྟ་བུ་སྦེ་གསུངས་ཡི་ཟེར་མས། ད་དེ་ལས་དར་དཀར་ནང་ལུ་ཏེ་དྲོ་པ་ལས་ཉི་མའི་གི་གུང་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་དེ་ནང་ལུ་བཞུགས་མི་དགེ་འདུན་པ་དེ་དག་ལུ་དགེ་ཚུལ་དང་བསྙེན་རྫོགས་ཀྱི་སྡོམ་པ་སྒྲུབ། དེ་ལས་ཉིནམ་ཕྱེད་ཀ་ལས་ཕར་ཏེ་ཕྱི་རུ་ཏེ་ད་རྗེ་བླ་མ་གིས་ཏེ་དཀྱིལ་ཆོག་གི་ཉེ་འཁོར་གྱི་དབང་ཏེ་མི་འཁྲུགས་སྤྱན་རས་གཟིགས་ཚེ་དཔག་མེད་ཨ་ནི་འདི་ཚུ་གི་བཀའ་དབང་གནང་ཡི། ད་ཨ་ནཱ་སྡོད་མི་ཁོང་ཆ་ཁྱབ་སྦེ་དེ་ཚུ་ཕར་ས་སྟོང་ག་ནི་ཡང་མེད་པར་ཨ་རུ་འུར་བཏང་། ཡ་ཡ་ད་ལྟོ་ར་དགེ་ཚུལ་གྱི་སྡོམ་པ་ཡ་ཡ་ད་འབདན་དགེ་སློང་གི་སྡོམ་པ་གནང་ནི་མས། ཡ་ཡ་ད་འབདན་དབང་འགོ་བཙུགས་ནི་མས་ཟེར་དེ་ལས་ཨ་འུ་ར་ས་ཁར་ཏེ་ཆ་མ་ཚུགསཔ་བཟོ་ཡི་ཟེར་མས། དེ་རུ་གཙུག་ལག་ཁང་གི་ནང་རྟེན་ལ་ཞལ་གསེར་སྒྲོན་ཅིང་། ཏེ་དེ་ནང་ལུ་ཏེ་ད་ཁྲི་ཟུར་རིན་པོ་ཆེ་གི་ཞབས་ལས་ཏེ་ད་དར་དཀར་ནང་གི་གཙུག་ལག་ཁང་གི་ནང་རྟེན་ལུ་ཏེ་ཞལ་གསེར་འདི་ཚུ་ཕུལ་རབ་གནས་མཛད། དེར་འདུས་པ་རྣམས་ལ་ཟེར་ཏེ་དེ་ནང་ལུ་ཡོད་མི་གི་ད་ང་བཅས་ར་གྲྭ་ཚང་ནང་ལུ་བཞུགས་མི་འདི་ཚུ་ལེགས་ཉེས་བླང་དོར་གྱི་བཀའ་སློབ་དང་ཟེར། ཏེ་ད་དེ་ནང་ལུ་ད་ག་ཅི་འབད་དགོཔ་ཨིན་ན། ང་བཅས་ར་བླམ་ཆོསཔ་ཟེར་མི་འདི་ག་དེ་སྦེ་དགོཔ་ཨིན་ན། སྤྱིར་བཏང་གི་ང་བཅས་ར་ཏེ་དར་དཀར་བཀྲ་ཤིས་གཡང་རྩེ་འདི་སྤྱིར་བཏང་གི་གྲྭ་ཚང་རྙིངམ་ཨིན་ལགས། ཏེ་ཧེ་མ་ ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐབས་ལས་ར་ལྷོ་དར་དཀར་བཀྲ་ཤིས་གཡང་རྩེ་གི་རྫོང་ཟེར། ཏེ་མར་ལུ་དར་དཀར་ཏེ་ད་ཕྱོགས་ཀྱི་སྤྱི་བླ་རྣམ་གསུམ་ཟེར། ཏེ་ཕྱོགས་ཀྱི་སྤྱི་བླ་རྣམ་གསུམ་གྱི་གྲས་ལས་ཏེ་གཅིག་མར་དར་དཀར་དཔོན་སློབ་འདི་སྦེ་བརྩིཝ་མས་པ་སྨོ། ཕྱོགས་ཀྱི་སྤྱི་བླ་རྣམ་གསུམ། གཅིག་ཀྲོང་གསར་གྱི་དཔོན་སློབ། གཅིག་སྤ་རོ་གི་དཔོན་སློབ། རྫོང་དཔོན་རྣམ་གསུམ་ཟེརཝ་ད་ལུ་དབང་རྫོངཔ་ཐིམ་རྫོངཔ་སྤུངས་རྫོངཔ་ཟེར། ཏེ་དང་ཕུ་དཔོན་ལྷན་རྒྱས་ཏེ་ཡོད་ན་མེན་ན་ཨ་ནི་ཁོང་དྲུག་འདི་མས་ལགས། ཏེ་ང་བཅས་ར་ཡར་དང་པ་ཧེ་མ་དཔལ་ལྡན་འབྲུག་པའི་གི་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཚུ་ཏེ་ཡར་ལས་མར་གོ་རིམ་སྦེ་དར་འོང་། དེ་ལས་ཏེ་ལྷག་པར་དུ་དེ་ལས་ཏེ་སྡེ་སྲིད་དབུ་མཛད་འབྲུག་རྣམ་རྒྱལ་གྱིས་སྦེ་དེ་ལས་ཏེ་སྡེ་སྲིད་དང་པ་འདི་ཁོ་གིས་མཛད། ད་ཨ་ནཱ་ལས་ང་བཅས་ར་ཏེ་ད་རྒྱལ་ཁབ་འདི་ཏེ་ཆ་མཉམ་ར་རང་དབང་རང་བཙན་སྦེ་བཟོ་སྟེ་གི་འབད་བའི་སྐབས་ལུ་ཕྱོགས་ཀྱི་སྤྱི་བླ་རྣམ་གསུམ་དང་རྫོང་དཔོན་རྣམ་གསུམ་ཟེར་དཔོན་ལྷན་རྒྱས་ཏེ་ད་རེས་ནངས་པ་འབད་བ་ཅིན་ལྷན་རྒྱས་གཞུང་ཚོགས་ཟེར་སླབ་དོ་བཟུམ་སྦེ་ད་ཨ་ནི་ཕྱོགས་བླ་རྣམ་གསུམ་གྱི་གྲས་ལས་ཏེ་གཅིག་ཧེ་མ་ལས་ར་དར་དཀར་བཀྲ་ཤིས་གཡང་རྩེ་གི་རྫོང་ལྷོ་མཐའ་མཚམས་སྲུང་ནི་གི་ཆེད་དུ་སྦེ་ཏེ་དེ་སྦེ་རྐྱབ་རྐྱབ་ཨིན་པས། ཏེ་ཧེ་མ་ལས་ཀྱི་གྲྭ་ཚང་རྙིངམ་ཨིན། ཨིན་རུང་ཏེ་ས་མར་མཐའ་མཚམས་སྦེ་དང་ཕུ་ནཱ་གཞུང་དང་གཅིག་ཁར་འབྲེལ་བ་གནམ་མེད་ས་མེད་མེད་འབད་ནི་འདི་གིས་ཏེ་གནམ་མེད་ས་མེད་སངས་རྒྱས་ཀྱི་བསྟན་པ་འདི་ཏེ་ཨོ་ཏོག་ཏོ་ཅིག་སྦེ་དར་མ་ཚུགས་པའི་གི་ལོ་རྒྱུས་འདུག་ལགས། ཏེ་དྲོ་པ་གསོལཝ་གྲོལ་སྦེ་སྦེ་གསོལཝ་ཟ་ཚརཝ་ཅིག་དེ་ལས་ཏེ་གཤམ་དུ་ཕུལ་བཞག་སྦེ་ཏེ་ཞིང་ཁར་གླང་རྨོ་བར་འགྱོ་བའི་ལོ་རྒྱུས་དང་ཏེ་དེ་ཚུ་བདེན་ག་མི་བདེན་ག་ཏེ་ང་མི་ཤེས། ཏེ་ལོ་རྒྱུས་སྦེ་སླབ་དོ་འོང་ག་ཡང་མི་ཤེས། དེ་ལས་ཏེ་ན་ཧིང་གཞེས་ནིང་ང་བཅས་ར་ནཱ་གྲྭ་ཚང་ནང་ལས་དེ་ལས་ཏེ་གནས་ཐེངས་ཅིག་ཏེ་མར་བསྐྱལ་འབདཝ་ད་ལུ་མར་གྱི་འདི་ཚུ་ཏེ་གནམ་མེད་ས་མེད་ཅིག་ཏེ་ད་ག་ཅི་གི་ཐད་ལས་འབད་ས་ཅི་རུང་དྲག་ཁེ་ཁེ་དྲུང་ལོང་ལོང་ཅིག་མེད་པར་ཏེ་གནས་ཐེངས་འདི་གིས་གསུང་མི་ཟེར་མས་པ་ལགས། ཏེ་ན་ཧིང་གཞེས་ནིང་གི་ཅིག་ཁར་གི་ལོ་རྒྱུས་ཨིན། ང་ནཱ་ཨ་ཙི་ཙི་འོང་འགྱོ་སྲིད་དོ་ར་མེན་ཟེར། དུས་ར་ཁྱེད་ཀྱི་མགུ་ཏོ་གུ་རོགས་ཀྱིས་ཤེས་སོ་གསུངས་མས་ལོ། ད་ཨ་ནི་བཟུམ་མའི་གི་གནས་སྟངས་ཅིག་ལུ་མར་ཏེ་ད་ཡོདཔ་མས་པ། ཏེ་ད་རང་འདི་མི་ཤེས་པས་ལགས། ཏེ་ད་འདི་ཏེ་ད་ཚར་གཅིག་བ་ཚར་གཅིག་ང་བཅས་ར་གཞུང་དང་གཅིག་ཁར་འབྲེལ་བ་ཟབ། ཏེ་ནཱ་ལས་མར་གནས་ཐེངས་འདི་ཚུ་ཡང་ཏེ་རོགས་མཁྱེན་རབ་ཅན་ཏེ་ད་ཡོན་ཏན་ཅན་འདི་ཚུ་བཏང་བའི་སྒོ་ལས་ཏེ་ད་ཧེ་མ་བ་དྲག་པས་ལགས། ཏེ་ད་བླང་དོར་གྱི་བཀའ་སློབ་དང་ཏེ་དེ་ལས་ཐུགས་སྨོན་ཡང་དག་པ་མཛད་པའི་གི་མཐུ་ལས་བརྟེན་ཏེ་གིས་སྦེ་ཏེ་ད་དར་དཀར་བཀྲ་ཤིས་གཡང་རྩེ་གི་རྫོང་ནང་གི་རབ་སྡེ་དེ་རིམ་གྱིས་ཏེ་གོང་ནས་གོང་དུ་ཏེ་ཧེ་མ་བ་ཚར་གཅིག་བ་ཚར་གཅིག་དྲག་སྦེ་ཨ་ནི་སྦེ་ཕེབས་ཡི་ཟེར་མས་ལགས། དེ་ནས་སླར་ཡང་རྩི་རང་བརྒྱུད་ནས་ཕུན་ཚོགས་གླིང་གི་ཕྱོགས་སུ་ཕེབས་པའི་ཚེ་ཟེར། ཏེ་ད་རུང་ཕར་ད་རུང་ལོག་སྟེ་ནཱ་བྱོན་མི་ལས་ཕུན་ཚོགས་གླིང་ལས་བསྐོར་ཏེ་བྱོན་དགོ་པ་ཏེ་སྨོ་ལགས། ད་ཨ་ནི་སྦེ་བྱོན་མི་ཚེ་དེ་ལས་ཏེ་གླ་འཁོར་ཇིབ་ག་རི་ཏེ་རོ་ཁོ་གཉིས་ཡོད་པས་ཟེར་མས་ལགས། ད་ཨ་ནི་གཉིས་ལས་མེད་པར་འབད་ནི་འདི་གིས་ཏེ་དེ་ཁར་གྱི་ཇིབ་ག་རི་ཨ་ནི་མ་ཧིན་དྲ་ཇིབ་འདི་ཚུ་ཡོད་པ། དྲིམ་ག་ནི་བ་དུ་བ་ལུ། ད་ཨ་ནི་འདི་ཚུ་ཨ་ཙི་ཙི་རྒྱུན་མ་ཆད་པའི་སྐབས་ཨིན་པས། ད་ཨ་ནི་འདི་ཚུ་ཧ་ལམ་སྤྱི་ལོ་1995་96་ལུ་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཆད་ནི་འགོ་བཙུགས། ད་ཧ་ལམ་སྤྱི་ལོ་1998་99་ལུ་ཕར་ཏེ་ཡུདཔ་ཅིག་ལུ་མ་ཧིན་དྲ་ཇིབ་ཀྱི་ཨ་ནི་ཊེག་སི་འདི་བཟོ་ར་བཟོ་སོང་ནུག་ལགས། ད་ཨ་ནི་སྦེ་མས། ཏེ་ཡུདཔ་ཅིག་ལུ་མ་རུ་ཏི་བེན་འདི་ཐོན་ཡོདཔ་ཏེ་སྨོ་ཤིག་ཊེག་སི། ཏེ་ད་མ་རུ་ཏི་བེན་འདི་ཚུ་ཡང་ད་རིམ་གྱིས་བཟོ་སྟེ་ད་རེས་ནངས་པ་འབད་དགོ་ལས་སེ་ལོ་རེ་ལོ་ཨ་ནི་འདི་ཚུ་ད་ཨ་ནི་ང་བཅས་ར་སུ་ཛུ་ཀི་གི་ག་རི་འདི་ཚུ་ལེ་ཤ་ཐོན་ནུག་པ་སྨོ། ཏེ་ཧེ་མ་དེ་བཟུམ་མེན་མི། ཧེ་མ་ཊེག་སི་ཟེརཝ་ལས་ཨ་ནི་ཏེ་ཀར་ཨ་ནི་ཕེཊ་ཀར་ཟེར་མི་ཅིག་དང་ཨེམ་བེ་སེ་ཌར་ཟེར་རྒྱ་གར་གྱི་ཀར་གཉིས་ཡོད། ད་དེ་རྒྱུན་ཆད་སོང་ནུག། ཏེ་ཡོད་མི་རེ་རེ་གཉིས་གཉིས་ཀྱི་ཊེག་སི། སྤྱིར་བཏང་གི་ཊེག་སི་ཟེར་བ་ཅིན་ཏེ་མ་ཧིན་དྲ་ཇིབ་འདི་ར་ཨིན། དྲིམ་ག་ནི་བ་དུ་བ་ལུ་དེ་ལས་ཏེ་གནམ་མེད་ས་མེད་ག་རི་རོ་ཁོ་ཏེ་དེ་ཁར་ལུ་ཏེ་ད་ཌའི་བར་འདི་ཚུ་གིས་ཏེ་ད་མར་ཁུ་གི་ཏི་རུ་སྤྲོད་ནི་ཉམས་ཚོད་ཁ་ཙི་ཙི་ལམ་མར་འབདཝ་ཅིག་ག་རི་འདི་ནིའུ་ཊྲལ་ནང་བཙུགས་ཏེ་གིས་སྦེ་འགྱོ། ཉེན་ཁ་ཡང་གནམ་མེད་ས་མེད་ཚ་དྲགས་ཨིན། ད་ཨ་ནི་སྦེ་ཧེ་མ་གི་ཌའི་བར་འདི་ཚུ་གིས་ཨ་ནི་སྦེ་བཏང་སྟེ་ང་བཅས་ཡང་ལེ་ཤ་འཛུལ་འགྱོ་ཡི་ལགས། ཊེག་སི་ནང་འཛུལ་ཏེ་ཨ་ནི་ཌའི་བར་འདི་ཚུ་གིས་ཨ་ཙི་འབདཝ་ཅིག་སི་ཊཱཊ་བཱན་རྐྱབ་ནིའུ་ཊྲལ་ནང་སྦེ་འགྱོ། ད་ཨ་ནི་སྦེ་ཏེ་ད་ཨ་ནི་སྦེ་འབདཝ་མས་ལགས། ད་ཨ་ཙི་ཙི་ཁ་ཡར་འཛེག་ནི་ཡོདཔ་ད་རྐྱངམ་ཅིག་དེ་ལས་སི་ཊཱཊ་རྐྱབ། དེ་ལས་མར་ཁུ་འདི་བེད་སྤྱོད་བཏང་། ཏེ་མར་ཁུ་གིས་སྦེ་ཨིན་ཇིན་གྱིས་འགྱོཝ་མས། ད་རུང་ཨ་ཙི་ཙི་ཐང་དང་དེ་ལས་ཁ་མར་ད་འགྱོ་ནི་གུ་ལྷོདཔ་ཅིག་ད་རུང་སི་ཊཱཊ་བཱན་རྐྱབ་ཅིག་ད་རུང་ནིའུ་ཊྲལ་ནང་འགྱོ་སྦེ་ད་ཨ་ནི་སྦེ་མས། ད་ཨ་ནི་འབདཝ་ད་ལུ་དེའི་སྐབས་ལུ་ཏེ་ང་བཅས་ར་ཇིབ་ག་རི་ཊེག་སི་ཏེ་མ་ཧིན་དྲ་གི་ཊེག་སི་རོ་ཁོ་གཉིས་ལས་བརྒལ་མེད་ཟེར་མས། ད་ཨ་ནི་གཉིས་ནང་ལུ་འབདཝ་ད་ལུ་ཏེ་གཅིག་འདི་ལམ་ཁར་ལྷོདཔ་ད་ལུ་ཏེ་ད་འཕྲུལ་ཨིན་ཇིན་འདི་ཚུ་མེདཔ་ཤོར་སྦེ་སྦེ་ཏེ་ལམ་ཁར་ལུ་ལུས། ཏེ་ལམ་ཁར་ལུས་པ་ལས་འཇའ་ཚད་པའི་ནང་མས་སྨོ། གནམ་མེད་ས་མེད་ཀྱི་ཏེ་དཀའ་ལས་ཁག་སྟེ་གིས་སྦེ་ཏེ་མར་མཐའ་མ་ལུ་ཏེ་ཕུན་ཚོགས་གླིང་ལུ་བྱོན་ཡི་ཟེར། དེ་ལས་ཕུན་ཚོགས་གླིང་གི་མར་ང་བཅས་ར་གེཊ་ཨ་ནི་ཇའི་གོང་གི་ནང་ལས་ཚུར་གེཊ་ནང་ལས་ཡར་འཛུལ་བ་ལས་ཏེ་ཊེག་སི་ནང་འཛུལ་འོངམ་སྦེ། དེ་ལས་ཏེ་ནཱ་ལས་ཕར་གེཊ་ནང་གི་ང་བཅས་ར་དམག་མི་ཏེ་ད་ང་བཅས་ར་ད་པུ་ལིསི་ཟེར་མི་སྨོ། གཅིག་འདི་སྒེག་སྲུང་། ཏེ་གཅིག་འདི་ང་བཅས་ར་མི་གི་ཏེ་ང་བཅས་ར་ཨི་མི་གེ་ཤཱན་ཟེར་སླབ་མི་མི་ཁོངས་ངོ་སྤྲོད་ལག་ཁྱེར་གྱི་ཏེ་རྩིས་ད་བཏང་མི། ད་ཨ་ནི་འདི་ཚུ་གིས་ཏེ་གནམ་མེད་ས་མེད་ཀྱི་དེ་ལས་ཏེ་དེམ་འབདཝ་ད་ལུ་དེ་ལས་ཏེ་ཡུདཔ་ཅིག་ལས་ཁྲི་ཟུར་རིན་པོ་ཆེ་དགོངསམ་ཁྲེལ་བའི་ ཏེ་སུ་ར་འདི་མ་འབད་ཟེར། ང་གཞུང་གི་རྡོ་རྗེ་སློབ་དཔོན་ཨིན་ཟེར་གསུང་དགོ་པའི་བྱུང་ཡི་ཟེར་མས། དེ་ལས་ཏེ་ད་དེ་ཁར་ལས་ཡུམ་སྐུ་སྒྲོལ་མ་ཕུན་ཚོགས་གླིང་དགོན་པ་ལུ་བཞུགས་ཏེ་ཡོད་དགོ་ནི་མས། ཏེ་མར་བཞུགས་འབད་ནི་འདི་གིས་དེ་ལས་ཏེ་ནངས་པ་འབདཝ་ད་ལུ་ཏེ་ཡུམ་སྐུ་སྒྲོལ་མཆོག་གིས་དེ་ལས་ཏེ་ཆིབས་འཁོར་ཡར་ལས་ག་རི་ཡུམ་གྱི་ག་རི་གནང་འབད་ནི་ནངས་པ་འབདན་ཏེ་པ་ཀེ་ཀེ་སྦེ་ཏེ་སི་ཊིམ་ཧུ་འདི་ནང་འཛུལ་འགྱོ་འོང་། ད་ཨ་ནི་སྦེ་ཏེ་ཆིབས་འཁོར་གནང་དེ་ནང་བཞུགས་ཏེ་ཏེ་ད་ཨ་ཙི་ཙི་ཁ་ཙ་བཟུམ་སྦེ་མེན་པར་ཏེ་དཔའ་ཉམས་དང་བཅས་ཏེ་གི་སྦེ་དེ་ལས་ཕར་བསམ་རྩེ་གི་ཕྱོགས་སུ་ལུ་བྱོན་ཡི་ཟེར་མས་ལགས། བསམ་རྩེ་གི་ཕྱོགས་སུ་ཕེབས། ད་དེ་ནང་ལུ་ཏེ་རྫོང་ཁ་གི་ཡིག་ཚང་གསར་པར་ཚེ་དཔག་མེད་ཀྱི་སྒོ་ནས་ད་ཨ་ནི་གུ་རྫོང་ཁ་ཡིག་ཚང་གསརཔ་རྐྱབ་ཚརཝ་ཅིག་འོང་ནི་མས། ཏེ་རྫོང་ཁ་གི་ཡིག་ཚང་གསརཔ་རྐྱབ་ཚརཝ་ཅིག་འབད་ནི་འདི་གིས་ཚེ་དཔག་མེད་ཀྱི་སྒོ་ལས་ཏེ་རབ་གནས་ཏེ་དེ་ལས་མར་མི་མང་ལུ་ཚེ་དབང་འདི་ཚུ་ཡང་ཏེ་ད་ཁྲི་ཟུར་རིན་པོ་ཆེ་གི་ཞབས་ལས་གནང་། ཏེ་དེ་གི་གཙུག་ལག་ཁང་རྙིང་པ་ཆུང་བ་ཞིག་ཡོད་པ་འདི་ད་ཨ་ནི་གི་སྐབས་ལུ་བསམ་རྩེ་ལུ་ཧེ་མ་ལས་ཏེ་གཙུག་ལག་ཁང་རྙིངམ་ཏེ་ཆུང་ཀུ་ཅིག་ཡོད་ཡོད་ཟེར་མས། ད་ཨ་ནི་ཧེ་མ་ཡར་མགུ་ལས་མར་ཐོན་ཡོདཔ་སྨོ། ཏེ་ད་ཡུམ་ཕུན་ཚོགས་ཆོས་སྒྲོན་གྱིས་སྦྱིན་བདག་འབད། ཏེ་ད་སྐྱབས་རྗེ་ཞིང་གཤེགས་དམ་པ་ཏེ་འཇིགས་བྲལ་ཡེ་ཤེས་རྡོ་རྗེ་གི་ཞབས་ལས་པད་གླིང་གི་ཆོས་སྐོར་ཆ་ཚང་ཅིག་གནང་ཡི་ཟེར། ཨ་ནི་གནང་ས་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་པད་གླིང་གི་ཆོས་སྐོར་གནང་མི་སྐབས་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་ལུ་ཕུལ་ཡི་ཟེར་མས་པ། ཨ་ནི་ལྷ་འདི་ཕུལ་ཏེ་འབད་དེ་འབད་ས་ཅིག་རུང་ཡང་དེ་ལས་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་ཏེ་གནམ་མེད་ས་མེད་ཕུལ་ཏེ་འབད་ས་ཅིག་རུང་ཏེ་བདག་འཛིན་ཟེར་གནམ་མེད་ས་མེད་མ་མཛད་འོང་ནི་མས། ཏེ་སྒོམ་ཆེན་དབང་འདུས་ཟེར་མི་ཅིག་ཏེ་དཔེར་ན་ལུ་བཀོད་ནི་སྦེ་བཞག་པ་ཙམ་ལས་ཏེ་ད་གནམ་མེད་ས་མེད་ཀྱི་ཏེ་བདུད་འཇོམས་རིན་པོ་ཆེ་གིས་བདག་འཛིན་ག་ནི་མ་མཛད་པས་གསུངས་མས། བདག་འཛིན་ཡེ་མ་མཛད་པ་ཟེར་ཏེ་མ་པ་ར་མ་འབད་ལོ་རྒྱུས་མས་ལགས། མ་མཛད་པ་ཏེ་ཡོདཔ་ཅིག་ལོ་12་དེ་ཅིག་ལྷག་ཙམ་ཅིག་ཏེ་ཡར་སོ་ནུག་ཟེར། དེ་ལས་བཀོད་ནི་སྒོམ་ཆེན་དེ་དབང་འདུས་ཟེར་མི་དེ་དེ་ལས་ཏེ་ཕར་མར་ནད་གཞི་ཚུ་མེད་པས། དེ་སྦེ་འོང་ནི་དེ་དེ་ལས་ཕར་སྒོམ་སྒྲུབ་ཀྱི་ཁ་ཐུག་ལུ་དཔལ་ལྡན་རྩི་ས་གི་ཏེ་དཔལ་ལྡན་རྩི་ས་ད་རེས་ནངས་པ་དཔལ་ལྡན་སི་མེནཊ་གི་ཏེ་ཨ་ནི་བཟོ་གྲྭ་གསརཔ་རྐྱབ་སྦེ་ཞིནམ་ལས་ཏེ་བཀོད་ནི་སྦེ་ཕར་གནས་སྤོ་སྦེ་ཡར་སོ་ནུག་ཟེར་མས། ད་ཨ་ནི་འབདཝ་ད་ལུ་ད་ཨ་ནི་ལྷ་ཁང་ཆུང་ཀུ་ནང་ལུ་ད་རེས་ཕྱིས་སུ་གྲྭ་ཚང་འཛུགས། བླ་མ་གནས་བརྟན་རིམ་བྱོན་གྱི་རྟེན་རྙིང་བྱིན་ཅན་དེ་རང་འཇགས་བཞག་ནས་གཙུག་ལག་ཁང་རྒྱ་སྐྱེད་དང་མགོན་ཁང་གསར་དུ་བཙུགས། ད་ཨ་ནི་ཏེ་ད་རེས་ང་བཅས་ར་བསམ་རྩེ་གི་གྲྭ་ཚང་ཡོད་ས་འདི་ཨིན་མས་ལགས། ད་ཨ་ནཱ་ལུ་ཏེ་གྲྭ་ཚང་བཙུགས། ཏེ་གྲྭ་ཚང་བཙུགས་པའི་སྐབས་ལུ་ཏེ་ལྷ་ཁང་ཟེར་གནམ་མེད་ས་མེད་ག་ནི་ཡང་མིན་ནུག་པ། ཏེ་ཨ་ནི་འབདཝ་ད་ལུ་གནས་བརྟན་དང་པ་འདི་ཏེ་ད་བ་བི་ས་ལས་ཏེ་བླམ་འཆི་མེད་ལགས། ད་མ་གི་གནས་བརྟན་དང་པ་འདི་ཁོང་ཨིན། ཏེ་མ་ཁོང་གནས་བརྟན་སྦེ་ཏེ་བཞུགས་བཞུགས་པ་ལུ་ང་བལྟ་བ་ཅིན་ཁོང་ཡར་རྟ་མགོ་གི་ཏེ་ད་དབུ་འཛིན་འོགམ་བཟུམ་ཅིག་མས་སྨོ། ཅོག་དཔོན་གོངམ་སྦེ་ཏེ་བཞུགས། ཏེ་ཡར་ལས་སྦེ་ཏེ་དགོངསམ་ཞུ་ཞིནམ་ལས་ཏེ་མར་བསམ་རྩེ་གནས་བརྟན་སྦེ་བྱོན་བྱོནམ་འོང་ནི་མས། ཏེ་ཨ་ནི་གི་སྐབས་ལུ་ང་བལྟ་བ་ཅིན་ཧེ་མ་ཁོ་ཨ་ནི་ཡར་ལས་དགོངསམ་ཞུ་ཚར་ཅི་རུང་རྒྱ་ལས་མར་ཕྱག་དཔེ་གཟིགས་པར་བྱོན་ཡི་ལགས། བར་ན་ལས་མར་བི་རི་བླ་མ་བཞུགས། ཏེ་ཨ་ནི་ནང་ཅིག་བར་ན་ཏེ་ཁྲི་ཟུར་རིན་པོ་ཆེ་གིས་བཀའ་ཤོག་གནང་། ཏེ་དེ་ལས་ཁྲི་ཟུར་རིན་པོ་ཆེ་དེ་ཁོ་ལས་ཁྲི་ཐོག་ལུ་བྱོན་སྦེ་སྦེ་དེ་ལས་ཏེ་ཁོ་མར་དང་པ་ར་ད་བསམ་རྩེ་ལུ་ཏེ་གྲྭ་ཚང་བཙུགས་དགོ་པའི་གི་འཆར་གཞི་ཏེ་གཞུང་གི་འཆར་གཞི་དང་འཁྲིལ། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་བཀའ་དང་འཁྲིལ་ཏེ་གི་སྦེ་ཏེ་མར་བསམ་རྩེ་ལུ་གྲྭ་ཚང་གསརཔ་བཙུགས་པའི་སྐབས་ལུ་ཏེ་ཧེ་མ་གནས་བརྟན་འདི་ཏེ་ད་རེས་བ་བི་ས་ལས་བླམ་འཆི་མེད་ཏེ་ཁོང་སྦེ། ཏེ་ཁོང་མར་བཞུགས་བཞུགས་གནས་བརྟན་སྦེ་བཞུགས་བཞུགས་པ་ར་དེ་ལས་ནཱ་ཆོས་འབྱུང་ཡིག་ཚང་ཟེར་མི་ཅིག་གསརཔ་བཙུགསཔ་ད་ལུ་ཏེ་ཆོས་འབྱུང་གི་དྲུང་ཆེན་ཁོང་བསྐོས། ཏེ་ཁོང་ཕྱག་འགན་གཉིས་སྦེ་ཏེ་ཡར་དང་མར་སྦེ་ཨ་ནི་སྦེ་འདྲེས་མ་སྦེ་བཞུགས་ཏེ་ཨིན་མི་ཨིན་ལགས། ད་ཨ་ནི་སྦེ་འབད་བའི་སྐབས་དེ་ལུ་ཏེ་བླམ་འཆི་མེད་ཁོ་ར་གིས་གསུངས་ནི་ཡོད་ལགས། བསམ་རྩེ་གནས་བརྟན་སྦེ་ནཱ་ལས་ཕར་ཏེ་གཞུང་གི་བཀའ་གནང་སྟེ་ཏེ་རྩ་བའི་བླ་མའི་གི་བཀའ་སྦེ་མར་གསུངས། ཏེ་མར་ག་ནི་མེད། ལྷ་ཁང་དོ་དྲག། དེ་ལས་ཏེ་མར་མཐའ་མཚམས་ཀྱི་གཡུས་ཁ་སྦེ་ཏེ་ང་བཅས་ར་ཆོས་ཀྱི་འགྲོ་ལུགས་ཤེས་མི་གནམ་མེད་ས་མེད་མེད། ད་ཨ་ནི་སྦེ་གནམ་མེད་ས་མེད་ཀྱི་དཀའ་ལས་རྐྱབ་པའི་གི་ལོ་རྒྱུས་འདི་ཚུ་གསུངས་ནི་འདུག་ལགས། ཏེ་ཨིན་རུང་ཡང་ད་ཁོང་གིས་དཀའ་ལས་རྐྱབ་པ་ལས་བརྟེན་ཏེ་ཏེ་རིམ་པ་བཞིན་དུ་སྦེ་ཏེ་དར་རྒྱས་བྱུང་སྟེ་ད་རེས་ནངས་པ་འབད་བ་ཅིན་ད་བསམ་རྩེ་གི་གྲྭ་ཚང་འབད་དེ་འབད་ས་ཅིག་རུང་སྔར་དང་མ་འདྲ་གི་ཏེ་རྒྱ་སྐྱེད་དང་ཡར་རྒྱས་འདི་ཚུ་ཏེ་ད་འགྱོ་དང་འགྱོ་བཞིན་པ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་དེ་ནང་ལུ་བླམ་གནས་བརྟན་རིམ་བྱོན་གྱི་ཧེ་མ་གི་རྟེན་རུ་བདུད་འཇོམས་རིན་པོ་ཆེ་གི་སྐབས་ལས་ཡོད་པའི་གི་རྟེན་རྙིང་བྱིན་ཅན་དེ་རང་འཇགས་བཞག། དེ་ཚུ་དེ་བཀྲུམ་མ་འབད། དེ་གུ་ལུ་ཏེ་ཕར་བྱིན་རླབས་གཙུག་ལག་ཁང་རྒྱ་སྐྱེད་བཏང་། ཏེ་དེ་ནང་ལུ་མགོན་ཁང་ཡང་གསརཔ་བཙུགས། གྲྭ་ཤག་འདི་ཚུ་ཡང་གསརཔ་རྐྱབ་སྟེ་གི་སྦེ་ཏེ་ད་རེས་ནངས་པ་དར་ཞིང་རྒྱས་ཏེ་བྱུང་སྟེ་ཡོད་ཡོད་ཟེར་མས་ལགས། ཏེ་ད་རེས་ནངས་པ་གི་གནས་སྟངས་མས། ཧེ་མ་གི་གནས་སྟངས་མེན་མས། ད་དེ་དུས་རྗེ་བླ་མ་དཔོན་གཡོག་སླར་རང་གནས་ལ་ཁ་ད་ད་ལས་ཨ་ནཱ་ལས་སྦེ་ཏེ་མར་ལས་ཡར་ལོག་སྟེ་ལོག་སྟེ་ར་ནཱ་ཐིམ་ཕུག་ལུ་ཏེ་ལོག་སྟེ་བྱོན་ཡི་ཟེར། དེ་རྗེས་དགུང་གྲངས་62པ་སྤྱི་ལོ་1986 ཏེ་དེ་གུ་རྡོར་སློབ་སྦེ་བཞུགས་པའི་སྐབས་ཨིན་སྨ་རེ་ལགས། ད་དགུང་ལོ་62ག་ཅི་བཞེས་པའི་སྐབས་ལུ་ཨིན་མས། ཏེ་སྤྱི་ལོ་འབད་བ་ཅིན་1966 མས། 86 ད་འབདན་ང་གིས་ད་ལྟོ་ལོ་ཚུན་གྱི་དེ་གི་དོ། སྤྱི་ལོ་1986 མས། རང་ལུགས་གནམ་ལོ་འབད་བ་ཅིན་མེ་ཕོ་སྟག་གི་ལོ་ཨིན་མས་པ། གནམ་ལོ། ཏེ་དེ་ལས་ ཟླཝ་གསུམ་རང་ལུགས་ཀྱི་ཟླཝ་གསུམ་པའི་གི་ཏེ་ཚེས་3ལུ་དེ་ལས་རྡོར་སློབ་ཀྱི་གོ་གནས་ལུ་ལོ་ཀ་ཀོ་ཅིག་ཡང་མ་བཞུགས་པས་ལགས། ད་85ལུ་དེ་ལས་རྡོར་སློབ་ཀྱི་གོ་གནས་བཞེས་གྱ་ལྔ་ཕྱེད་ཀ་དེ་ཅིག་ཁར། དེ་ལས་86ལས་དེ་ལས་ཏེ་ང་བཅས་ར་སྐྱབས་རྗེ་ཏེ་ཁྲི་རབས་68པ་གི་ཁྲི་ཐོག་ལུ་བྱོནམ་ཨིན་པས། ཁྲི་ཟུར་བསྟན་འཛིན་དོན་གྲུབ་ལགས། ཏེ་ད་ཨ་ནི་ཏེ་ད་སྤྱི་ལོ་འབད་བ་ཅིན་1986། རང་ལུགས་གནམ་ལོ་འབད་བ་ཅིན་མེ་ཕོ་སྟག། ཏེ་དེ་ལས་ཟླཝ་འབད་བ་ཅིན་རང་ཟླ་གསུམ་པའི་གི་ཚེས་3ལུ་ཏེ་ལྗོངས་འདིའི་དགྲ་བཅོམ་གནས་བརྟན་རྗེ་མཁན་ཁྲི་རབས་68པའི་གི་ཁྲི་ལུ་དེ་ལས་ཏེ་སྐྱབས་རྗེ་བསྟན་འཛིན་དོན་གྲུབ་ཁྲི་མངའ་གསོལ་སོ་ཨིན་ཟེར་མས། ད་ཨ་ནི་འབདཝ་ད་ལུ་ཧེ་མ་ཏེ་ང་བཅས་ར་རྗེ་མཁན་པོའི་གི་ཁྲི་འདོན་མཛད་པའི་སྐབས་ལུ་ཏེ་དྲོ་པ་གསོལཝ་དང་ཁྲི་འདི་ཡོད་དེ་ཅིག་ར་ཨིན་ཟེར་མས་རོ། དང་ཕུ་མི་འདི་ཚུ་གིས་གྲྭ་རྒན་འདི་ཚུ་གིས་གསུང་ནི་འདུག་ལགས། གནམ་མེད་ས་མེད་ཀྱི་རྒྱས་ཤིང་རྒྱས་པ་སྦེ་ཏེ་མཛད་སྒོ་དེ་སྦེ་འབད་ནི་མེད་ཟེར། ཨིན་རུང་ཏེ་ད་བསྟན་འཛིན་དོན་གྲུབ་ཏེ་ཁྲི་ཐོག་ལུ་བྱོན་མི་གི་སྐབས་དེ་ལས་དེ་ལས་ཏེ་གཞུང་ལས་རྒྱབ་སྐྱོར་འདི་ཚུ་ཏེ་ཧེ་མ་འབད་བ་ཅིན་རྗེ་མཁན་པོའི་གི་ཏེ་ཁྲི་འདོན་འབདཝ་ད་ལུ་ཏེ་ཀུན་ར་ནང་ལུ་མདོར་བསྡུས་ཅིག་ར་ཨིན་ཟེར་མས་པ་ལགས། ཡ་མ་ཆེན་གྱི་སྐུ་མདུན་ལས་དར་ཞུ་ཏེ་མར་ཀུན་ར་ནང་ལུ་བཞུགས་གྲལ་ཅིག་འབད་འབད་ཨ་ནེམ་ཅིག་གིས་ཚར་ཡི་ལོ་ལགས། ད་ཨ་ནི་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ད་ཨ་ནི་ཁྲི་རབས་68པ་ཏེ་བསྟན་འཛིན་དོན་གྲུབ་མ་མཛད་པའི་ཧེ་མ་མཛད་དེ་ད་ཁྲི་འདོན་མཛད་སྒོ་གི་རིང་ལུ་གཞུང་ལས་རྒྱབ་སྐྱོར་གྱི་འདི་ཚུ་ཡང་འགྲོ་སོང་བཏང་སྟེ་བཅའ་སྒྲིག་རྐྱབ་པའི་ལུགས་སྲོལ་མིན་ནུག་གསུངས་མས། ཨིན་རུང་ཏེ་ཁྲི་ཟུར་བསྟན་འཛིན་དོན་གྲུབ་ཏེ་ཁྲི་ཐོག་ལུ་བྱོན་མི་འགོ་ལས་ཏེ་མི་དབང་འབྲུག་རྒྱལ་བཞི་པ་གིས་ཏེ་དམིགས་བསལ་གྱིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཆོས་གོས་ཆེན་པོ་ཡི་ཟེར། འབྲུག་རྒྱལ་བཞི་པ་གིས་ཐུགས་བརྩེ་གཟིགས་པ་བླ་ན་མེད་པས་ཟེར། ད་གནམ་མེད་ས་མེད་ཀྱི་ད་འབདན་ཁོ་གིས་ཏེ་ང་བཅས་ཀྱི་བསྟན་པ་འདི་ཏེ་དེང་སང་གི་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་ཁ་ཙ་ང་ཞུ་དོ་བཟུམ་སྦེ་ཏེ་ད་ང་བཅས་ར་གྲྭ་ཚང་ནང་ཏེ་རྫོང་གོང་མ་དང་འོག་མ་ཟེར་མི་འདི་བར་ན་ས་མཚམས་ཡང་མེད་པར་སྡོད་དེ་འབད་ས་ཅིག་རུང་རྫོང་གོང་མ་འདི་ནམ་ནངས་ག་ཏེ་ལས་ཕར་ལྷོད་སོང་རུང་ཏེ་ང་བཅས་ར་མར་རྫོང་འོག་མ་གི་འདི་ཏེ་ཨ་ནེ་སྦེ་ར་སྡོད་ནུག་པ། ད་ཨ་ནི་གི་འགྱུར་བ་འདི་ཏེ་རུང་མི་དབང་འབྲུག་རྒྱལ་བཞི་པ་ཏེ་འབྲུག་རྒྱལ་བཞི་པ་གི་ཐུགས་ལུ་ཨ་ནི་བཟུམ་ཅིག་གི་འགྱུར་བ་བཏང་ནི་གི་ཐུགས་བཞེད་མེད་པ་ཅིན་ང་བཅས་ཀྱིས་བཏང་དགོ་མནོ་རུང་བཏང་ཐབས་མེད་པ། ད་རུང་མངའ་བདག་རིན་པོ་ཆེ་གིས་འདི་འབད་མི་ཆོག། བཏང་བཏང་སྡོད་ཤིག་ཟེར་གསུངས་པ་ཅིན་བཏང་བཏང་སྡོད་དགོ། ད་ཨ་ནི་གི་སྐབས་ལུ་མངའ་བདག་རིན་པོ་ཆེ་ཐུགས་མུག། གྲྭ་ཚང་ནང་ལས་ཏེ་དེ་སྦེ་འབད་ཚུགས་མི་ཅིག་རྡོ་རིལ་ཅིག་ག་ཡང་ཐོན་ནི་མེད། ཆུང་ཀུ་ཅིག་ཕར་ཨ་ནི་སྦེ་འབད་དགོ་པས་ཟེར་འབད་དེ་འབད་ས་ཅིག་རུང་དེ་ཚུ་དང་ཕུ་གི་ལམ་ལུགས་ཨིན་ཟེར་དཀྲོག་ནི་མེད་ཟེར། ཨ་ནི་སྦེ་ཟེར་ང་བཅས་ཀྱི་སྒྲིག་རྣམ་གཞག་ཟེར་དཔལ་ལྡན་འབྲུག་པའི་གི་སྒྲིག་ལམ་ཆོས་གསུམ་ཟེར་ཏེ་ཨ་ནི་སྦེ་འབད་འབད་ཞིནམ་ལས་ད་ང་བཅས་ར་ཡར་ལྟ་གནམ་དང་མར་ལྟ་ས་ཟེར་སླབ་དོ་བཟུམ་སྦེ་བཞུགས་བཞུགསཔ་འོང་ནི་མས་པ་ལགས། ཏེ་མི་དབང་འབྲུག་རྒྱལ་བཞི་པ་ཡང་ཏེ་ད་ཨ་ནི་སྦེ་འབད་བའི་སྐབས་དེ་ལུ་ཏེ་ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་སྐྱབས་རྗེ་ཁྲི་ཟུར་བསྟན་འཛིན་དོན་གྲུབ་བཟུམ་ཅིག་ཏེ་ང་བཅས་ར་རྒྱ་ལས་ལོག་ནཱ་བྱོན། ཏེ་ཁོང་གིས་རུང་གཟིགས་པ་རྒྱ་ཆེ་མཁྱེན་རྒྱ་ཆེ། ཏེ་ད་ཆོས་འཇིག་རྟེན་ག་ཅི་ཐད་ལས་འབད་ས་ཅིག་རུང་ཐུགས་ཀྱི་མཁྱེན་རྒྱ་གནམ་མེད་ས་མེད་ཀྱི་ཡངས་དྲགས་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་འབྲུག་རྒྱལ་བཞི་པ་གིས་ད་འབདན་ད་དུས་ལུ་བབ་དོ་ཟེར་སྨོ། ད་ཨ་ནི་འདི་ཚུ་འབད་བ་ཅིན་ད་ང་བཅས་ར་འཇིག་རྟེན་པའི་གི་གཏམ་ལས་ཨིན་པས། ད་འབདན་རན་རན་མི་བྱ་ཨིན་མེན་ན་སུ་དང་དྲག་ཟེར་ཏེ་ད་སླབ་དོ་བཟུམ་སྦེ་མས། ཏེ་མི་དབང་འབྲུག་རྒྱལ་བཞི་པ་གིས་ཡ་ད་འབདན་ད་རྗེ་མཁན་འདི་ཏེ་ང་བཅས་ར་རྣོ་རྣོ་ཡི་གི་ཤིང་ཁུ་ལུ་སང་སང་མི་གི་བྱ་ཁོ་ཨིན་ཟེར། ད་ཁོ་གིས་ཡར་རྒྱས་བཏང་དགོ་ཟེར་འབད་ཞིནམ་ལས་ཏེ་ཐུགས་ཀྱི་སྤྲོ་བ་བསྐྱེད་དེ་གིས་སྦེ་དེ་ལས་ཏེ་གཞུང་གི་ཞབས་ལས་ཏེ་གྲོགས་རམ་འདི་ཚུ་མ་བཏུབ་བཏུབ་སྦེ་གནང་། ཏེ་ད་རྗེ་མཁན་གྱི་ཁྲི་འདོན་འདི་ཏེ་རྒྱས་ཤིང་རྒྱས་པ་སྦེ་འབད་དེ་ད་ལྟོ་རྗེ་མཁན་ཁྲི་རབས་ཁྲི་ཐོག་གསུམ་བརྒལ་མ་འགྱོ་ལགས། ད་68པ་བསྟན་འཛིན་དོན་གྲུབ་ཀྱི་སྐབས་ལས་ཏེ་གཞུང་གི་རྒྱབ་སྐྱོར་འབད་དེ་ང་བཅས་ར་རྒྱལ་ཁབ་ཀྱི་རྒྱལ་ཡོངས་ནང་ལུ་ར་ད་ཨ་ནི་སྦེ་ཏེ་ཚུ་དེ་གིས་བྱུང་བྱུངམ་མས། ཏེ་69པ་ཏེ་དགེ་འདུན་རིན་ཆེན་འབད་བའི་སྐབས་ལུ་ཏེ་ང་བཅས་ཡང་ཡོད། ཕྱག་ཞུ་སྟེ་གནམ་མེད་ས་མེད་ཀྱི་གཞུང་གིས་ད་བཅའ་སྒྲིག་མ་བཏུབ་བཏུབ་སྦེ་རྐྱབ། འབྲུག་རྒྱལ་བཞི་པ་ཁོ་ར་ར་བྱོན། ད་ཨ་ནི་སྦེ་ཨིན། ད་ད་རེས་སྐྱབས་རྗེ་རིན་པོ་ཆེ་ཏེ་དེ་བ་ལྷག་སྦེ་འབད་ཡི་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་དུས་རྡོར་སློབ་ཚུ་གོ་གནས་གསར་བསྐོའི་ཐད་ལ་ཟེར། ད་ཨ་ནི་ཏེ་ཁྲི་ཟུར་བསྟན་འཛིན་དོན་གྲུབ་ཀྱི་སྐབས་ལས་འགོ་བཙུགས་བཙུགསཔ་ཨིན་ཟེར་མས་པ། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཏེ་ད་གཟིགས་པ་བླ་ན་མེད་པའི་སྒོ་ལས་སྦེ་ཏེ་གཞུང་ལས་རྒྱབ་སྐྱོར་འདི་ཚུ་གནང་། ཏེ་རྗེ་མཁན་པོའི་ཁྲི་འདོན་གྱི་རིམ་པ་འདི་ཚུ་ཏེ་གནམ་མེད་ས་མེད་ཀྱི་ད་གྲ་རྒྱས་པ་སྦེ་ཏེ་མཛད་ནི་དེ་སྦེ་འགོ་བཙུགས་ཅི་ཟེར། ད་ཨ་ནི་གི་སྐབས་ལུ་ཏེ་སྐབས་དེའི་ཚེ་ཏེ་དེའི་དུས་ནང་ལུ་རྡོར་སློབ་ཚུ་གོ་གནས་གསར་བསྐོའི་ཐད་ལ་གནས་ཚུལ་དྲང་པོ་ཅུང་ཟད་ཁ་གསལ་སྨོས་ན་ཟེར། ད་ཨ་ནཱ་ལུ་ཏེ་ཆུང་ཀུ་ཅིག་ཏེ་སྟབས་བདེཝ་མ་བདེཝ་ལོ་རྒྱུས་འདི་ཚུ་ཡང་ལེ་ཤ་ཐོན་ནི་ཡོད་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་དེ་ལས་ད་རྡོར་སློབ་ཀྱི་གོ་ས་བཀལ་ནི་འདི་ད་ཁོ་ར་ཡང་ཅིག་རྗེ་གི་གོ་ས་ལུ་བྱོནམ་ད་ལུ་ཏེ་མར་རྡོར་སློབ་ཀྱི་ས་འདི་ས་ཐོབ་ཡོད། ད་ཨ་ནི་རྡོར་སློབ་ཀྱི་བཀལ་ནི་ནང་ལུ་ཏེ་ལ་ལུ་ཅིག་གིས་འབད་བ་ཅིན་ཏེ་ད་ཡར་རྗེ་ཁྲི་རབས་69པ་ཏེ་དགེ་འདུན་རིན་ཆེན་བཀལ་ནི་གུ་ལུ་ལྷོདཔ་ད་ལུ་ཏེ་དེ་ལས་ཏེ་ཨ་ནི་ག་ཅི་ལོ་ཞིང་གཤེགས་ཏེ་དྲག་ཤོས་རིག་འཛིན་རྡོ་རྗེ་ལ་སོགས་པ་གིས་ཏེ་ཡར་མངའ་བདག་རྒྱལ་པོ་གི་ཡར་ལུ་ཏེ་དེ་ཚུ་མ་བཏུབ་པའི་གི་ལོ་རྒྱུས་ཞུ་སྟེ་གིས་སྦེ་དེ་ལས་སྦེ་དེ་ལས་ཏེ་རྡོར་སློབ་ས་ཅིག་བཀའ་གནང་གནང་དོ་མས་ཏེ་གཞན། བཀའ་གནང་བཀའ་ཤོག་བཏང་ཚར་ནི་བཟུམ་ཅིག་འདུག་ང་ལོ་རྒྱུས་འདུག་ལགས། ད་ཨ་ནེམ་ཅིག་གི་བར་ན་ཁོ་ལུ་དུག་ལོག་ཅིག་ཡར་སོ་པ། ད་དེ་ཚུ་བྱིན་རུང་མ་བྱིན་རུང་ཏེ་ཐལ་ཡི་སླབ་ས་མེད་སྨོ། ཏེ་ད་བླམ་བྱོན་དགོཔ་བྱོན་བསང་བཏང་དགོཔ་བཏང་ཚརཝ་ད་ལུ་ད་གནམ་མེད་ས་མེད་ཀྱི་ཏེ་ད་ལོ་རྒྱུས་རྙིངམ་ཏེ་ལོག་ཅི་ར་སླབ་སྟེ་ཁུངས་འདི་མིན་ནུག་ལགས། ཏེ་ཨིན་རུང་རུང་ནཱ་སྐྱབས་རྗེ་རིན་པོ་ཆེ་གིས་ཏེ་ཁོ་རའི་གི་དེ་ནང་ལུ་ཞོར་ཁ་སྦེ་གསུངས་བཞག་ནུག། དེ་དུས་རྡོར་སློབ་སོགས་གོ་གནས་གསར་བསྐོའི་ཐད་ལ་ཟེར། ད་ཨ་ནི་རྡོར་སློབ་གསརཔ་བསྐོ་ནི་གི་ཐད་ཁར་ལུ་གནས་ཚུལ་དྲང་པོ་ཅུང་ཟད་ཟེར་ད་ནཱ་མར་ཏེ་ད་དྲང་པོ་སྦེ་ཏེ་ཆུང་ཀུ་ཅིག་ཏེ་ཁ་གསལ་སྦེ་མར་ཏེ་ད་བཀོད་པ་ཅིན་ཟེར་མས། སྤྱིར་ཆོས་པ་རྣམ་དག་ཡིན་མིན་དང་། སྐུ་ཡོན་མཁས་དང་མི་མཁས་ལ་མ་ལྟོས་པར། རང་བཞིན་གྱིས་ཀླད་པ་རྙིང་པའི་དྲི་མ་ཤུགས་ཆེན་པོ་ཞིག་རང་ཆས་སུ་ཡོད་དེ། ད་དེ་ནང་ལུ་ཏེ་ད་ཟུར་གསལ་ཏེ་འོང་པ་ཅིན་ལེ་ཤ་འོང་དགོཔ་འདུག། ད་ཨིན་རུང་རུང་ཁོ་ར་ནཱ་ག་ཏེ་གསུང་མི་འདི་བཟུམ་སྦེ་བཞག་གེ་ལགས། ཏེ་ད་སྤྱིར་བཏང་གི་ང་བཅས་ར་ཆོས་པ་རྣམ་དག་ཨིན་དང་མེན། དེ་ལུ་སྐུ་ཡོན་ཡོད་དང་མེད་ཟེར་མི་འདི་ལུ་མ་བལྟ་བར་ཞིནམ་ད་ཏེ་ད་རང་བཞིན་གྱིས་ཀླད་པ་རྙིང་པའི་དྲི་མ་ཤུགས་ཆེན་པོ་ཟེར་ད་ཧེ་མ་གི་དེ་ཚུ་ལུ་ཨ་ཙི་ཙི་ཏེ་ལོ་ན་རྒས་མི་ཏེ་གྲྭ་ཚང་ནང་ལས་བཞུགས་མི་ཨིན་རུང་འདྲ་ག་ར་ཨིན་རུང་འབད་དེ་འབད་ས་ཅིག་རུང་ཏེ་ཀླད་པ་རྙིང་པའི་གི་དྲི་མ་ཏེ་ཧེ་མ་ལས་ཀྱི་ང་བཅས་ར་དང་ཕུ་གི་ལམ་ལུགས་སྲོལ་དེ་གུ་ར་བཀལ་ཏེ་ཏེ་འབད་དགོ་ཟེར་མི་གི་ཏེ་ཨ་ནི་དྲི་མ་འདི་ཤུགས་ཆེན་པོ་འདུག་རང་ཆས་སྦེ་འདུག་ཟེར། དཔེ་བཞག་པ་ཅིན་ང་ཚོགས་འདུ་ཅིག་ཚོགས་པའི་གི་གྲལ་ལུ་སེམས་ལུ་འགྱུར་བ་ཐེབས་པའི་སྲིད་ཕྱོགས་པ་ཞིག་གིས་བླ་མ་གྲྭ་པ་ཚོས་ཆོ་ག་གནང་སར་ཤ་ཡི་སྐོར་ལ་ཅུང་ཟད་བསྒྱུར་བཅོས་མཛད་ན་ཇི་འཚམ་ཞུས་པས། ད་ཧེ་མ་ང་བཅས་ར་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལུ་དེ་ལས་ཏེ་ང་བཅས་ཀྱི་གྲྭ་ཚང་ནང་ལས་ཏེ་བྱོན་དགོ་ལགས། སྐུ་ཚབ་ཚོགས་འཛོམས་གནང་མ། ཏེ་ཧེ་མ་ནི་ང་བཅས་ར་དམངས་གཙོ་གི་གཞུང་འགོ་མ་བཙུགས་པའི་ཧེ་མ་ང་བཅས་གྲྭ་ཚང་ནང་ལས་སློབ་དཔོན་བཞི་དེ་བཟུམ་སྦེ་གྲྭ་ཚང་ནང་ལས་ཀྱི་ད་མར་འཐུས་མི་སྦེ་ཏེ་ད་བློ་གྲོས་ཚོགས་སྡེ་ཟེར་སླབ་ཨིན། ཏེ་དེ་ནང་ལུ་བཅའ་མར་གཏོགས་དགོ། ད་ཨ་ནཱ་ལུ་ཏེ་ད་རྒྱལ་ཡོངས་ཚོགས་འདུ་ཆེན་མོའི་གི་སྐབས་ལུ་ཏེ་རོགས་ཕར་སྲིད་ཕྱོགས་ཀྱི་ཁ་ཐུག་ལས་ད་ཞི་གཡོག་གི་ནང་ལས་ད་ཕྱག་ལཱ་གནང་མི་ཅིག་གིས་དེ་ལས་བླ་མ་གྲྭ་པ་འདི་ཚུ་གིས་ཏེ་ད་ཆོ་ག་བཏང་ས་ལུ་ཤ་ཡི་སྐོར་འདི་ཚུ་ཨ་ཙི་ཙི་ཏེ་གནམ་མེད་ས་མེད་ཏེ་ཤ་འདི་ཏེ་ད་ལོངས་སྤྱོད་འདི་གིས་སྦེ་རོགས་ཀྱིས་བལྟ་རུང་མི་འབྱུང་ཡ་ཟེར། ཤ་འདི་ལུ་ཨ་ཙི་ཙི་མར་ཕབ་འབད་ནི་ཅིག་ཡོད་པ་ཅིན་ག་དེ་སྦེ་དྲག་ག་ཟེར་ཞུཝ་ད་ལུ་ཏེ་ཆོས་མི་ཤེས་པའི་འཐུས་མི་ཏེ་ང་བཅས་ཀྱི་ནང་ལས་ད་འཐུས་མི་ག་ཨིན་ན་ད་མཚན་སྟོན་དགོ་མིན་ནུག་ལགས། ཏེ་ཨ་ནི་འབདཝ་ད་ལུ་དེ་ཁར་ཏེ་ད་ཕར་ཚོགས་འདུ་ཆེན་མོའི་ནང་ལུ་ཏེ་ང་བཅས་ཀྱི་གྲྭ་ཚང་ནང་ལས་གྲྭ་ཚང་གི་འཐུས་མི་བྱོན་དགོ་པ་ལགས། གྲྭ་ཚང་སྐུ་ཚབ་ཟེར། གྲྭ་ཚང་གི་འདི་ལུ་འཐུས་མི་ཟེར་མི་སླབ། སྐུ་ཚབ་ཟེར་སླབ་ཨིན་ལགས། ད་ཨ་ནི་གྲྭ་ཚང་གི་སྐུ་ཚབ་ཅིག་གིས་ཏེ་ག་དེ་སྦེ་སླབ་ནུག་ཟེར་བ་ཅིན་གྲྭ་རྒན་ཅིག་གིས་ཝའི་ཁྱོད་ག་ཅི་སླབ་མས་ཟེར། ད་རེས་ཤ་ལོག་ཟ་དགོ་ཟེར། ཤཱཀྱ་ཐུབ་པའི་གི་དུས་ལུ་ཤ་ཟ་དགོ། མར་མེ་མཛད་པའི་དུས་ལུ་མར་ཟ་དགོ་ཟེར། ད་ཏེ་ང་བཅས་ར་གཏམ་རྒྱུད་ཅིག་ཨ་ནེམ་ཅིག་ཧེ་མ་ང་བཅས་ནཱ་ཕམ་འདི་ཚུ་གིས་ཡང་སླབ་ས་གོ་ཡི་ལགས། ད་རེས་སངས་རྒྱས་ཤཱཀྱ་ཐུབ་པའི་དུས་ཨིན་ཤ་ཟ་དགོ་ཟེར། ཏེ་ད་ཨ་ནི་ཤཱཀྱ་ཟེར་མི་འདི་ཁོ་རིགས་ཅིག་གི་མིང་ཨིན་པ་མ་ཤེས་པར་ཤ་ཟ་དགོཔ་ཅིག་གི་གནས་ཚུལ་ལུ་ཧ་གོ་ཡར་སོ་ནུག། སངས་རྒྱས་མར་མེ་མཛད་ཀྱི་སྐབས་ལུ་འབད་བ་ཅིན་རོགས་ཧེ་མ་ཏེ་ད་མར་ཟ། ལ་ལུ་ཅིག་འབད་བ་ཅིན་མར་མེ་མཛད་འདི་ལོག་ཤུལ་ཤུལ་བྱོན་འོང་ཟེར་སླབ་མི་འདུག། ལ་ལུ་ཅིག་གིས་ཧེ་མ་བྱོན་ཚར་ཡི་ཟེར། དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ད་སྤྱིར་བཏང་གི་ང་བཅས་ར་ཆོས་ནང་ལུ་འབད་བ་ཅིན་མར་མེ་མཛད་སོགས་ཏེ་རྒྱལ་བ་འདས་པ་དང་ཤཱཀྱ་ཐུབ་པ་ད་ལྟ་བཞུགས་པ་དང་བྱམས་པ་ལ་སོགས་སླད་ནས་བྱོན་པ་ཡི། དུས་གསུམ་སངས་རྒྱས་རྣམས་ལ་ཕྱག་འཚལ་ལོ་ཟེར་ཡོད་ལགས། ད་ཨ་ནི་འབདཝ་ད་ཏེ་ད་ཤཱཀྱ་ཐུབ་པའི་གི་སྐབས་ལུ་ང་བཅས་ར་ཤ་ལུ་ལོངས་སྤྱོད་དགོ་མི་འདི་ད་ཨ་ནི་སྦེ་ཨིན་ཟེར། དེ་ལས་ཏེ་ལ་ལུ་ཅིག་གིས་ཝའི་ཏེ་ཧེ་མ་རོགས་སངས་རྒྱས་ཏེ་མར་མེ་མཛད་བྱོན་མི་གི་སྐབས་ལུ་འཇིག་རྟེན་ནང་མི་འདི་ཚུ་ཡང་གཟུགས་ག་ཡི་མར་ཏེ་བཞེས་སྒོ་ཡང་མར་ལུ་ལོངས་སྤྱོད་པས་ཟེར་མས་པ། ཏེ་མར་ལུ་ལོངས་སྤྱོད་པས་ཟེར་བ་དེ་སྦེ་འབད་ནི་འདི་ཏེ་ཧེ་མ་མར་མེ་མཛད་ཀྱི་སྐབས་ཀྱི་མི་འདི་ཚུ་ཉིམ་ནང་སྡོད་ནི་མི་འོང་མས་རོ། མར་འབད་བ་ཅིན་ཉི་མ་གི་ཤུགས་ཡར་འོང་ཟེརཝ་ད་ལུ་ཏེ་དེ་འབད་བ་ཅིན་ཤཱཀྱ་ཐུབ་པའི་གི་སྐབས་ཀྱི་མི་འདི་ཚུ་ཡང་ཉིམ་ནང་སྡོད་ནི་མི་འོང་མས། ཏེ་ད་ཤ་ཉིམ་ནང་བཞག་པ་ཅིན་དྲིམ་ལྟ་རུལ་སྐམ་ཨིན་ཟེརཝ་ད་ལུ་ད་ཨ་ནི་རིག་པ་མགོ་མཚུངས་པས། འདི་ཨིན་མི་ཏེ་སྨོ་རོ། ཏེ་ད་རེས་ང་བཅས་ཤཱཀྱ་ཐུབ་པའི་དུས་ལུ་ཏེ་ང་བཅས་ར་མི་ག་ཡི་ཤ་ལས་གྲུབ་སྟེ་འབད་ས་ཅིག་རུང་ཉིམ་ནང་སྡོད་རུང་ཉི་མ་གིས་མི་སྐམ་པས། དྲོད་ཀྱིས་རུལ་ཟེརཝ་མིན་ནུག་པ་ཏེ། ཏེ་རོགས་དེ་བཟུམ་སྦེ་ར་ཧེ་མ་མར་མེ་མཛད་ཀྱི་སྐབས་ལུ་ཨ་ནི་འོང་ནི་མས་ཟེར། ད་ཨ་ནི་བཟུམ་མའི་གི་ལོ་རྒྱུས་ང་བཅས་ཨ་ལུ་ཅིག་སྦེ་སྡོད་ས་ལུ་རྒས་ཤོས་ཚུ་གིས་སླབ་ས་གོ་ཡི་ལགས། ད་ཨ་ནི་ལས་རེ་འདྲེས་ཏེ་གི་སྦེ་ཏེ་ང་བཅས་ར་ཏེ་ད་དང་ཕུ་ཨ་ནི་འདུག་པ་ལགས། ཏེ་གྲྭ་ཚང་ནང་འབད་དེ་འབད་ས་ཅིག་རུང་ཏེ་ཕྱི་ཁ་གི་བལྟ་བྱ་མཐོང་བྱ་གནམ་མེད་ས་མེད་མེད། ཏེ་གྲྭ་ཚང་གི་ནང་གི་སྒྲིག་ལམ་ཆོས་གསུམ་འདི་འབད་ས་ཏེ་ལེགས་ཤོམ་སྦེ་མཁྱེནམ་སྨོ། ཏེ་གྲྭ་ཚང་གི་སྒོ་ར་སྒོ་འདི་ཕྱི་རྒྱལ་སྒང་ལས་དེ་ལས་འགྲོ་སྟངས་མ་ཤེས། འཛམ་བུ་གླིང་གི་གནས་སྟངས་མ་ཤེས། ད་ཨ་ནི་སྦེ་སྡོད་ནུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སྐབས་ལུ་རུང་ཏེ་ད་རྒྱལ་ཡོངས་ཚོགས་འདུ་ནང་ལུ་ཏེ་དེ་ནང་ལས་ཀྱི་འཐུས་མི་འདི་ཚུ་གིས་ཝའི་ད་བླམ་ཆོསཔ་འདི་ཚུ་གིས་ཏེ་ཞུ་ཆོ་ག་བཏང་ས་ལས་ཕར་ཏེ་ཤ་ཆང་འདི་ད་ཆང་གི་ལོ་རྒྱུས་མིན་ནུག། ཏེ་ཤ་ཡི་ལོངས་སྤྱོད་འདི་ཏེ་ཨ་ཙི་ཙི་ཏེ་འཛེམ་སྟེ་མར་ཕབ་པ་ཅིན་ཟེར་བའི་སྐབས་སུ་ལན་འདི་ར་ཤ་ལོག་ཟ་དགོ་ཟེར། ད་རེས་སངས་རྒྱས་ཤཱཀྱ་ཐུབ་པའི་གི་དུས་ལུ་ཤ་ཟ་དགོ། མར་མེ་མཛད་ཀྱི་དུས་ལུ་མར་ཟ་དགོ་ཟེར། ཏེ་ད་ཨ་ནི་བཟུམ་མའི་གི་ཏེ་ ཐོགས་མེད་ཚད་མེད་ཀྱི་གཏམ་སླབ་ལས་བརྟེན་ཏེ་གཏམ་ལན་མེད་དུ་སོང་ནས་ནུས་པ་མ་ཐོན་ཟེར། ལན་མེད་དུ་སོང་ཟེར་མི་འདི་ལུ་ལན་མེད་མི་ལུ་གཉིས་ཡོད་ལགས། མ་པ་ལས་ར་ཕར་ལས་ཚུར་སླབ་མི་འདི་རིག་པ་རྣོ་དྲགས་ཏེ་གི་སྦེ་ལན་རྐྱབ་མ་ཚུགས་མི་ཅིག་དང་ཏེ་ཕར་ལས་ཚུར་གྱི་ལན་འདི་གིས་ག་ཨིན་ཟེར་ཅིག་མེད་པའི་ག་མེད་གོ་མེད་ཧམ་ཆེ་སྟོང་ཆེ་གི་ལན་ལོ་རྒྱུས་ཅིག་སླབ་པ་ཅིན་དེ་ལུ་ལན་མི་རྐྱབ་པར་ཏེ་མི་ཤེས་མཐོང་ཚུལ་ཨའོ་དེ་ཚུ་ད་ཁྲིད་འཛིན་མེད་ཡོད་སྨ་རེ་ཟེར། ང་བཅས་ར་ཏེ་ད་མནོ་མེད་དང་གཅིག་ཁར་བློ་རྐྱབ་ལས་འདི་མནོ་ཅིག་དང་གཅིག་ཁར་མཛོ་ཁལ་ཇི་ལྟར་དྲག་ཟེར་སླབ་ནི་བཟུམ་མས་སྨོ། ད་ཨ་ནི་བཟུམ་སྦེ། ད་ལས་ཡང་དུས་ཚོད་གཞན་ཅིག་ལུ་དེ་ལས་ཏེ་སྲིད་ཕྱོགས་ཀྱི་འཐུས་མི་ཅིག་གིས་ཏེ་དུར་ཁྲོད་ལུ་ཏེ་ང་བཅས་ར་མི་ཤི་ས་གི་ཕུང་པོ་ཡ་དེ་ཁར་ཏེ་དུར་ཁྲོད་ལུ་སྐྱེལཝ་ད་གནམ་མེད་ས་མེད་ལཱ་ཁག་འདུག། ད་རེས་ནངས་པ་ཁྲི་རབས་70པ་ཏེ་མ་བྱོན་མི་གི་ཧེ་མ་ལུ་ཏེ་ད་ང་བཅས་ར་དུར་ཁྲོད་ལུ་སྐྱེལཝ་ད་ལུ་ལཱ་ཁག་ཡོད་ལགས། མི་ཤི་གི་ཕུང་པོ་ཡར་སྐྱེལ། དེ་ལས་ཏེ་ཡར་བླ་མའི་གི་ཕུད་ཆ། དེ་ལས་འགྲོ་དོན་གྱི་འགེབས་ཆ། ད་ཨ་ནི་སྦེ་འབད་དེ་ད་འགྲོ་དོན་འདི་འབད་སུ་སུ་ཏེ་གཡུས་ཁར་ལྷོད་པའི་སྒང་ལས་ཏེ་ཏེ་ཚེ་འདི་ཚུ་རྐྱངམ་ཅིག་མ་གཏོགས་ཅིག་པོ་གཞན་ཆོ་ག་དེ་སྦེ་བཏང་ནི་མིན་ནུག། ད་རེས་ནངས་པ་བཟུམ་སྦེ་ཏེ་ད་ཨ་ཙི་དྲག་པས། ཏེ་ད་མི་བྱ་འདི་ཨིན་ཅི་མིན་ཅི་འབད་དགོ་པས། ཏེ་ད་ང་བཅས་ར་མི་ཤི་ཚར་ཞིནམ་ལས་གནམ་མེད་ས་མེད་ཞག་ཡུན་རིངམོ་བཞག་ནི་མེད། ད་ཨ་ནི་མི་ཤི་ཞག་གིས་ཐུང་ཟེར་སླབ་དོ་བཟུམ་སྦེ་དེ་ལས་ཏེ་མི་བྱ་འདི་འབད་བའི་སྐབས་དེ་ལུ་གནམ་མེད་ས་མེད་འགྲོ་སོང་འགྱོ་དགོ་མས་ལགས་ཧེ་མ། ཏེ་མང་ཤོས་ཅིག་གིས་ནང་ལུ་སྐྱེལ་ཡང་མི་ཚུགས་པས། ཏེ་རང་གི་གཡུས་ཁར་ར་འབདཝ་མས། གཡུས་ཁར་འབད་དེ་འབད་དེ་འབད་ས་ཅིག་རུང་གནམ་མེད་ས་མེད་འགྲོ་སོང་འགྱོཝ་མས། དེ་ལས་བླམ་ཆོསཔ་འདི་ཚུ་དབང་བསྐུར་འབད་མི་འདི་ཚུ་ཐག་རིང་ས་ལས་ཞུ་བའི་སྒང་ལས་ཏེ་གཡུས་ཁ་ལས་མར་འབད་བ་ཅིན་དེ་ལས་ཏེ་ཏི་རུ་ཏེ་འབུལ་བ་ཏི་རུ་ཕུལ་ནི་མེད་པར་ཏེ་གླང་བ་རྟ་འདི་ཚུ་ཨ་ནི་སྦེ་ཕུལ་སྦེ་འབདཝ་མས། ཏེ་ནཱ་འབད་ས་ཅིག་རུང་དང་ཕུ་དུར་ཁྲོད་ལུ་བ་དང་ཨ་ནི་བཟུམ་ཕུལ་མི་ཐོན་ནི་ཡོད་ཟེར་མས་པ་ད་ལགས། ད་ཨ་ནི་སྦེ་འབད་འབད་ད་དུས་ཚོད་གཞན་ཅིག་ནང་ལུ་ཏེ་རུང་ད་སྲིད་ཕྱོགས་ཀྱི་ཁ་ཐུག་ལས་ལཱ་འབད་མི་འཐུས་མི་ཅིག་གིས་ཏེ་ང་བཅས་ར་ད་རྒྱལ་ཡོངས་ཚོགས་ཁང་ནང་ཨིན་མས་ལགས། ཏེ་དུར་ཁྲོད་ཀྱི་མི་ཤི་བའི་ཕུང་པོ་གི་གསེར་སྐྱེམས་སྐབས་ཏེ་ཨིན་ཅི་མིན་ཅི་འབུལ་བ་འདི་ཏེ་ངེས་པར་ཨིན་ཅི་མིན་ཅི་ཡར་བླམ་ལུ་ཏེ་ཕུད་ཆ་གནམ་མེད་ས་མེད་ཕུལ་ཏེ་མར་ཆོ་ག་གསུང་ཆོག་འདི་ཚུ་ལས་ཏེ་གནམ་མེད་ས་མེད་འགེབས་བཏང་འབད་དགོ་པའི་གི་འབད་དགོ་པས་ན་ཟེར། ཏེ་ད་ཨ་ནི་འདི་ཚུ་འདི་ཏེ་ང་བཅས་ར་ད་རེས་ནངས་པ་ཏེ་ད་ཧེ་མ་གི་ལུགས་སྲོལ་བཟུམ་ཅིག་མེན། ཏེ་ད་རེས་ནངས་པ་ང་བཅས་ར་ཏེ་རྒྱལ་ཁབ་ཀྱི་འགྱུར་བ་དང་བསྟུན་རོགས་ཕྱི་ཁ་ལས་ཀྱི་ཆོས་ལུགས་འདྲཝ་མ་འདྲཝ་མི་རིགས་འདྲཝ་མ་འདྲཝ་ག་ར་ང་བཅས་ཀྱི་རྒྱལ་ཁབ་ནང་འཛོམས་འབད་དགོ་ན་ཨ་ནི་འདི་ཚུ་མི་བྱ་ཟེར། ཏེ་ནཱ་མི་ཤི་འུ་སྡུག་ཏེ་ད་ཨ་ནི་སྦེ་ཏེ་མྱ་ངན་ཕོག་སྡོད་མི་ས་ཏེ་དེ་ཏེ་ད་གནམ་མེད་ས་མེད་ཀྱི་འགྲོ་སོང་བཏང་དགོ་པས། ཏེ་ཡར་དུར་ཁྲོད་ལུ་སྐྱེལ་དགོ་ལས་དེ་ལས་ཏེ་དབང་བསྐུར་འབད་མི་གི་བླམ་ལས་འགོ་བཙུགས་ཏེ་འབུལ་བ་ཕུད་ཆ་འདི་ཚུ་གནམ་མེད་ས་མེད་ཕུལ་དགོ་པས་ཟེར། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་འདི་ཚུ་ཡང་ཨ་ཙི་ཙི་ལེགས་བཅོས་འབད་འགྱུར་བ་བཏང་པ་ཅིན་ག་དེ་སྦེ་འཚམས་ག་ཟེར་འབདཝ་ད་ལུ་ད་རུང་ང་བཅས་ཀྱི་གྲྭ་ཚང་གི་འཐུས་མི་ཅིག་གིས་མཁྱེན་རྟོགས་ལྡན་པའི་བཤེས་གཉེན་ཅིག་ར་ཨིན་མས་ཟེར་མས། ད་དེ་ཡོན་ཏན་ཡོད་མི་ཅིག་ར། ད་མཚན་དེ་ནང་མ་གསུངས་མས་ལགས། ཆོས་ཕྱོགས་ཀྱི་འཐུས་མི་མཁྱེན་རྟོགས་ལྡན་པའི་བཤེས་གཉེན་ཅིག་གིས་ཟེར། ད་དེ་ག་ཨིན་ན་མ་ཤེས། དེ་སྦེ་འབད་བ་ཅིན་བཏུབ་པས་ཏེ་ཟེར། ད་ཁྱེད་ཡར་དུར་ཁྲོད་ལུ་ཏེ་མི་ཤི་ཕུངམ་ཡར་སྐྱེལ། བླམ་ཆོསཔ་ལུ་འབུལ་བ་ཕུད་ཆ་འདི་ཚུ་ཕུལ་ནི་ཏེ་ད་ཁྱེད་ཀྱི་སེམས་ལུ་མ་འཐད་པ་ཅིན་དེ་སྦེ་འབད་བ་ཅིན་ཏེ་ད་ཨིན་ན་དུར་ཁྲོད་ལུ་ཕུང་པོ་གསེར་སྐྱེམས་བྱེད། གསེར་སྐྱེམས་ཀྱི་ཆོ་ག་བྱེད་མ་དགོ་པའི་གི་ཁྲིམས་ལུགས་ཅིག་ཏེ་ནཱ་རྒྱལ་ཡོངས་ཚོགས་ཁང་ནང་ལས་ཁྱེད་ཀྱིས་བཟོ་ད་ནི་མས་ཟེར། ཨིན་མས། ད་ཁྱེད་ར་གིས་ཡར་མི་ཤི་རུང་དུར་ཁྲོད་ལུ་མ་སྐྱེལ། ཡར་སྐྱེལ་མི་ཆོག་ཟེར། དེ་སྦེ་མི་འགྱངས་པའི་བར་དུར་ཁྲོད་ལུ་སྐྱེལ་མི་ཆོག་ཟེར་གྱི་ཁྲིམས་ལུགས་ཅིག་ཁྱེད་ར་གིས་བཟོ་ད་པ་ཅིན་ཏེ་ཁྱེད་ར་ཆ་ཁྱབ་ཏེ་ཕུངམ་ས་ཡི་འོག་ལུ་བཙུགས་དགོ་རུང་བཙུགས། ཆུ་སྐྱེལ་དགོ་རུང་སྐྱེལ། ང་བཅས་བླམ་ཆོསཔ་གིས་ཁྱེད་ཕུངམ་ས་ཡི་ཐོག་ནང་བཙུགས་བཞག་པ་ཅིན་ས་ནང་ལས་བཏོན་ཏེ་སྦྱིན་སྲེག་འབད་དགོ་ཟེར་མི་སླབ་ཟེར། ཆུ་སྐྱེལ་བ་ཅིན་ཆུ་ནང་ལས་འཐུ་སྟེ་ང་བཅས་ཀྱིས་སྦྱིན་སྲེག་འབད་དགོ་མི་སླབ་ཟེར། ད་ཨ་ནི་བཟུམ་མའི་ལོ་རྒྱུས་སླབ་སྟེ། ཏེ་དེ་ཕར་ལུ་འདི་གིས་ཨ་ནི་སྦེ་སླབ་འོང་མི་སྐབས་ལུ་ཏེ་ཆོས་ཕྱོགས་དང་འབྲེལ་བའི་གི་སྐོར་ལས་སྦེ་ལན་མ་རྐྱབ་པར་ཏེ་ཁོ་གིས་གནམ་མེད་ས་མེད་ཨ་ཆེ་འུ་སྡུག་གི་གཏམ་སྦེ་སླབ་སྟེ་སྡོད་ནུག་པ། ད་ཨ་ནི་སྦེ་ཏེ་ཨིན་ན་ང་ཚོས་ཕུང་པོ་ཆུ་ལ་བསྐྱུར་བ་དང་ས་སྟོང་དུ་སྦས་པ་ལ་ལྟོས་ནས་ཟེར། ད་ཁྱེད་ར་ཆུ་སྐྱེལ་དགོ་རུང་སྐྱེལ། ས་ཡི་དོང་ནང་བཙུགས་དགོ་རུང་བཙུགས། ད་ཨ་ནི་སྦེ་འབད་ད་པ་ཅིན་ང་བཅས་ཀྱིས་ཁྱེད་ཏེ་ཕུང་པོ་ས་ཡི་དོང་ནང་ལས་བཏོན་ཏེ་མེ་བྱ་འབད་དགོ། ཆུ་ནང་ལས་ཡར་བཟུང་སྟེ་གིས་སྦེ་ཏེ་མེ་བྱ་འབད་དགོ་ཟེར་ང་བཅས་ཀྱིས་མི་སླབ་ཟེར། ང་བཅས་ཀྱིས་དེ་སྦེ་མི་འབད་ཟེར་གསུངམ་ད་ལུ་དེ་གཏམ་ལན་མེད་དུ་སོང་ནས་དེ་གུ་ལུ་གྲུབ་འབྲས་ཐོན་མ་ཚུགས་པས་ཟེར་མས་ཚོགས་འདུ་ནང་ལུ་ལགས། ད་དེ་ནི་ཐོག་མར་ཚེ་འདས་ཀྱི་ནང་མི་དད་པ། ད་ཏེ་ང་སྤྱིར་བཏང་གི་ང་བཅས་ར་འབུལ་བ་འདི་ཏེ་བླམ་ཆོསཔ་རྐྱངམ་ཅིག་ཁ་བཏང་མས། ཅིག་འདི་ཨ་ནི་ང་བཅས་ར་མི་ནག་པའི་ཁ་ཐུག་ལས་ཏེ་ད་ཨ་ཙི་རེ་ཏེ་འཐུས་ཤོར་འོང་མས་ཟེར་མས། འབུལ་བ་ཕུལ་དགོ་མི་འདི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཐོག་མར་ཏེ་ང་བཅས་ར་རོགས་མི་ཚེ་ལས་འདས་པ་འདི་གི་ཏེ་ནང་མི་དད་པ་ཅན་ཏེ་ཨ་ཙི་ཙི་རྒྱུ་ཆ་ཡོད་མི་འདི་ཚུ་གིས་ཨའོ་ད་ང་བཅས་ཀྱི་མི་འདི་ང་བཅས་ནཱ་བཀག་ས་སྡོད་མི་ཏེ་ཁོང་མནའ་ས་འགྱོ་མི་མས། མནའ་ས་འགྱོ་མི་ལུ་ཏེ་བཀག་ས་སྡོད་མི་ཚུ་གིས་འབད་དགོ་ཟེར། ཏེ་ཁོང་གིས་ལམ་སྟོན་མི་འདི་ཏེ་ང་བཅས་ར་བླམ་ཆོསཔ་འདི་ཚུ་ཨིན་ཟེར། ཏེ་ད་ང་བཅས་ར་དད་པ་དང་ཡིད་ཆེས་འདི་དེ་སྦེ་སྐྱེཝ་སྨོ་ལགས། ད་ཨ་ནི་སྐྱེས་པ་ལས་བརྟེན་ཏེ་གིས་སྦེ་མི་ཤི་མི་གི་ཏེ་ང་བཅས་ར་སྦྱིན་བདག་ཏེ་ཁྱིམ་ནང་གི་མི་དད་པ་ཅན་འདི་ཚུ་གིས་ཏེ་རོགས་གཤིན་པོ་ཚོགས་རྫོགས་ནི་གི་ཆེད་དུ་ལུ་མི་ཤི་ན་སྦེ་དེ་ལས་ བླམ་ལུ་འབུལ་བ་ཆེ་ཆུང་གང་རུང་རེ་ཕུལ། ཆོསཔ་འདི་ཚུ་ལས་ཏེ་ད་རྒྱབ་ཆ་རེ་དྲངས་སྦེ། ད་ཨ་ནཱ་ལས་བར་ན་ཁོ་ལས་གཅིག་གིས་གཅིག་ལུ་མིག་ཏོ་བལྟ་སྟེ་ང་བཅས་ར་འགྲན་སེམས་སྐྱེས། རོགས་ཁ་ཙ་ཁ་ཉིནམ་ཁོང་གིས་ཨ་པ་ཆུང་ནུ་ག་ཕར་བླམ་ལུ་ཕུལ་ཆ་ནི་ཅིག་མས་ལོ་ཟེར། ཆོསཔ་ལུ་རྒྱལ་ཨ་ནཱ་ལས་ཨིན་མས་ལོ་ཟེར། ད་དེ་ལས་ཏེ་དེ་འབདཝ་ལས་ད་ཁོང་གིས་དེ་ཅིག་འབད་ཚུགས་ནི་ང་བཅས་ཀྱིས་དེ་བ་དྲགཔ་ཅིག་འབད་ཚུགས་ཟེར། ཏེ་ཅིག་ཨ་ནི་རྒྱལ་བ་འདི་ཨ་ནི་འགྲན་སེམས་ནང་ཏེ་ད་བླམ་ཆོས་པ་གིས་ཏེ་ད་ཁྱེད་ཨིན་ཅི་མིན་ཅི་དེ་སྦེ་འབད་ཟེར་བཀའ་གནང་གནངམ་འདི་ནི་མི་འོང་ནི་མས་པ། ཏེ་སྦྱིན་བདག་རང་གི་ཁ་ཐུག་ལས་ར་ཏེ་དང་པ་གཅིག་གཉིས་ཅིག་གིས་དད་པ་སྐྱེས་ཕུལ། ཏེ་ཡུལ་ཅིག་ལས་གཅིག་གིས་གཅིག་མིག་ཏོ་བལྟ་སྟེ་གི་སྦེ་དེ་ལས་ཏེ་འབུལ་བ་གཅིག་གཅིག་སྦོམ་སྦེ་ཏེ་ཧེ་མ་ཏེ་ང་བཅས་ར་ལོ་རྒྱུས་ཡོད་ལགས། ཏེ་ད་དང་ཕུ་བླམ་འདི་ཚུ་བཞུགས་པའི་གི་སྐབས་ལུ་ཏེ་འབུལ་བ་ཨ་ནི་སྦེ་ཕུལ། ཏེ་རྟ་ཕུལ་ལོ། ནོར་ཕུལ་མས་ལོ། རྩ་ཡི་ཏེ་ཆུང་དོ་ཨ་ནེམ་ཅིག་ཨིན་མས་ལོ། ཡར་ལྷ་ཁང་ལུ་འབད་བ་ཅིན་མར་དོ་ཨ་ནི་སྦེ་འདུག་ལོ། ཟོང་གསུམ་བརྩེགས་ཟོང་ལྔ་བརྩེགས་བདུན་བརྩེགས་ཨ་ནི་སྦེ་ཕུལ་ཏེ་ལོ་ཟེར། ཡུལ་ཅིག་ལས་ཏེ་ང་བཅས་ར་སྐྱབས་རྗེ་ཉི་ཟེར་སྤྲུལ་སྐུ་ཟེར་བཞུགས་པའི་སྐབས་ལས་དེ་ལས་ཏེ་དེ་ལས་སྦྱིན་བདག་འབྱོར་པ་ཅན་འདི་ཚུ་གིས་པ་ད་རིས་ཏེ་དུར་ཁྲོད་ལུ་ཏེ་འགྲོ་དོན་མང་ཁ་ཨིན་མས་ཟེར་ཏེ། ཉི་མ་གི་བསུ་བ་ཡང་འདུག་ཟེར། ཏེ་བླམ་ལུ་ཕུལ་ཆ་ར་ཏེ་ཏི་རུ་ཁྲི་གཅིག་མས་ལོ་ཟེར་ཏེ་པ་ཨིན་མས། པ་ཆོསཔ་མང་ཁ་ཏེ་ཏི་རུ་བརྒྱ་རེ་མས་ལོ་ཟེར་ད་རེས་ཟེར་ཏེ། ཨ་ནི་སྦེ་ཏེ་གནམ་མེད་ས་མེད་ཀྱི་འུར་སྒྲ་ཐོན། ཏེ་དེ་ཁར་ང་བཅས་ཨ་ལུ་ཅིག་སྦེ་ཏེ་སྡོད་པའི་སྐབས་ལུ་ཨ་ནི་སྦེ་སྡོད་ནུག་ལགས། ད་ཨ་ནི་སྦེ་ཏེ་མཐའ་མ་ད་ཨ་ནི་སྦེ་སྦེ་སྦེ་ཁོང་ར་གཅིག་གིས་གཅིག་བལྟ་འགྱོ་འགྱོ་འགྱོ་ཨ་ནི་སྦེ་འགྲན་བསྡུར་འབད་འབད་ད་ཨ་ནི་ཕུལ་ཆ་ཡར་མཛད་རྒྱབ་ཆ་ཡར་མཛད་མཛདཔ་མས་པ། ད་ཨ་ནི་སྦེ་མཛད་པའི་བར་ན་ཁོ་ལས་ཏེ་གཞུང་གིས་ཏེ་དཔྱ་ཁྲལ་ཟེར། ཏེ་ད་ང་བཅས་ར་རྒྱབ་ཀྱི་ཚད་ཅིག་བཟོ་ཡི་ལགས། དུར་ཁྲོད་ལུ་འབད་བ་ཅིན་ཏེ་རྒྱབ་ཏི་རུ་བདུན་བདུན་གྱིས་དྲང་མི་ཆོག་ཟེར། ད་ཨ་ནི་བཟུམ་ཅིག་བཟོ་ང་བཅས་ཀྱིས་ཨ་ལུ་ཅིག་སྦེ་སྡོད་པའི་སྐབས་ལུ་ར་བཟོ་སྟེ་ཡོད་ཅི་ལགས། ཡར་ལས་ཏེ་ང་བཅས་ནཱ་ཏི་རུ་བཀོད་མི་གི་སྐབས་ལུ་ཏེ་ལ་ལུ་གིས་10དྲང་མི་ལོ་15དྲང་མི་ལོ་ཟེར་གནམ་མེད་ས་མེད་རྒྱབ་སྦོམ་སྦེ་བཙུགས་མས། ད་ཨ་ནི་ད་མི་ཉམ་ཆུང་གིས་འབད་མི་ཚུགས་པས། ད་གཞུང་གི་ཁ་ཐུག་ལས་ཁྲིམས་ལུགས་བཟོ་དགོ་པས་ཟེར། ཏེ་གཞུང་གིས་ཨ་ནི་ཁྲིམས་ལུགས་ཨ་ནེམ་ཅིག་བཟོ་ཡི་ཚད་ཅིག་ཡོད། ཏེ་རྒྱབ་ཀྱི་ཚད་ཏེ་ཏི་རུ་བདུན་ལས་བརྒལ་ཡར་དྲང་མི་ཆོག་ཟེར། ཏེ་བདུན་དང་ལྔ་ཡི་བར་ན་དྲང་དགོ་པས། ད་ཨ་ནི་སྦེ་འདུག་ལགས། ཏེ་མཐའ་མ་ཉེན་ཁ་ཆོད་པའི་སྟེང་དུ་དགེ་བ་འདི་འདྲ་བྱུང་བ་འདྲ། ད་ཏེ་ཁྲི་རབས་70པ་ཁོ་རའི་གི་ཏེ་ཐུགས་བཞེད་གནང་ཐངས་བཟུམ་ཅིག་འབད་བ་ཅིན་ཏེ་འབུལ་བ་འདི་ཆོས་པ་གིས་འབག་ཤོག་ཟེར་སླབ་སླབ་མེན་མས། ཏེ་ཁོང་ར་སྦྱིན་བདག་འདི་ཚུ་གིས་ཏེ་དང་པ་དད་པ་བསྐྱེད་ཕུལ། ཏེ་ཡུལ་ཅིག་ལས་བར་ན་ཁོ་ལས་གཅིག་གིས་གཅིག་ལུ་མིག་ཏོ་བལྟ་འགྲན་སེམས་བསྐྱེད་དེ་ཕུལ། ད་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་མས་ལགས། ཡང་ཕྱིས་སུ་རྗེ་མཁན་ཉི་ཟེར་མཆོག་སྤྲུལ་རིན་པོ་ཆེའི་ཞལ་ནས། ང་ཚོས་འཆར་གཞི་གསར་པ་གང་ཡང་རྩོམ་མི་ཤེས་ཀྱང་། སྔར་སྲོལ་ཉམས་མེད་བསྐྱངས་པས་རྒྱ་ལས་རྒྱ་དམག་དང་བོད་ལས་བོད་དམག་གང་ཡང་མ་ཐོན་པར་རྒྱལ་ཁབ་ཞི་བདེར་གནས་པ་ཡིན་ཞེས་གསུངས། ད་ལོག་ཤུལ་ཤུལ་ད་ང་བཅས་གྲྭ་ས་ནང་འགྱོ་བར་འོང་མ་ཚུགས་མི་ཅིག་ཏེ་ད་སྐྱབས་རྗེ་ཉི་ཟེར་སྤྲུལ་སྐུ་ཁྲི་ཐོག་ལུ་བཞུགས་པའི་གི་སྐབས་ལུ་ཉི་ཟེར་སྤྲུལ་སྐུ་གི་ཁྲི་ཐོག་ལུ་ལོ་17ནང་17ནང་18ནང་ཅིག་བཞུགས་མས་སྨོ། ད་ཨ་ནེམ་ཅིག་བཞུགས་མས། ད་ཨ་ནི་འབདཝ་ད་ལུ་ཉི་ཟེར་སྤྲུལ་སྐུ་ཏེ་ཁྲི་ཐོག་ལུ་བཞུགས་པའི་སྐབས་ལུ་ཏེ་ད་གཞུང་གི་ཨ་ནི་འཆར་གཞི་འདྲཝ་མ་འདྲཝ་འདི་ཚུ་འབད་དགོ་པའི་གི་ཏེ་ལས་རིམ་འདི་ཚུ་འོངམ་ད་ཞལ་གྱིས་བཞེས་མི་བཏུབ་ཟེར་མས་པ་ལགས། ད་ང་བཅས་ཀྱིས་ཏེ་འཆར་གཞི་གསརཔ་ག་ནི་ཡང་རྩོམ་མི་ཤེས་ཟེར། དེ་བ་འདི་ཧེ་མ་ཡོད་མི་སྔར་སྲོལ་གྱི་ལམ་ལུགས་སྒྲིག་ལམ་ཆོས་གསུམ་འདི་ད་མ་ཉམས་པ་བདག་འཛིན་འབད། ད་ཨ་ནི་སྦེ་སྡོདཔ་ལས་བརྟེན་ཏེ་ད་གསུང་སྲོལ་ཡང་ང་བཅས་ཀྱིས་ཨ་ནི་སྦེ་གྲྭ་ཚང་ནང་ཚུ་གིས་ད་ཨ་ནི་སྦེ་སྡོདཔ་ལས་བརྟེན་ཏེ་རྒྱ་ལས་རྒྱ་དམག་ཡང་མ་ཐོན། བོད་ལས་བོད་དམག་ཡང་མ་ཐོན་མས། ཏེ་ང་བཅས་ཀྱི་རྒྱལ་ཁབ་འདི་ཞི་བདེ་གི་ངང་ལུ་གནས་པས་ཟེར་དེ་སྦེ་གསུངས་ནུག་ཟེར་མས། དེ་བཟུམ་སྦེ་བཤེས་གཉེན་དམ་པ་ཏེ་ད་སྐྱབས་རྗེ་ཁྲི་རབས་69པ་དགེ་འདུན་རིན་ཆེན་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་འཆར་གཞི་གསརཔ་འདི་ཚུ་གནམ་མེད་ས་མེད་ཐུགས་མི་མཉེས་པས་ཟེར་མས་པ་ལགས། བཤེས་གཉེན་དམ་པ་མཆོག་ཀྱང་ལམ་སྲོལ་འགྱུར་བ་གཏོང་ཕྱོགས་ལ་ཟེར་ཐུགས་མི་མཉེས་ཏེ་ཟེར། ཏེ་ད་ལམ་སྲོལ་གནམ་མེད་ས་མེད་ཀྱི་ཧེ་མ་གི་སྒྲིག་ལམ་རྣམ་གཞག་འདི་ལུ་འགྱུར་བ་བཏང་ནི་འདི་ལུ་ཏེ་ཐུགས་མི་མཉེས། ཁོ་རའི་གི་ཞལ་ལས་ར་ག་དེ་སྦེ་གསུངམ་སྨོ་ཟེར་བ་ཅིན་འཆར་གཞི་འདྲ་མིན་མང་པོ་གསརཔ་བཟོ་དགོཔ་གང་ཡང་མེད་ཟེར། སྔར་གང་ཡོད་དེ་རང་བྱས་ན་ཆོག་པ་ཡིན་ཟེར། ད་གསརཔ་གནམ་མེད་ས་མེད་ག་ནི་ང་བཅས་ཀྱིས་ཐེབས་བཀལ་དགོཔ་མེད་ཟེར། ཧེ་མ་ག་ཨིན་མི་འདི་རུང་ཡར་ལས་མར་ཏེ་ང་བཅས་ར་རིམ་པ་བཞིན་དུ་སྦེ་ཏེ་ད་ཕ་ལས་བུ་དང་བུ་ལས་ཚ་ཟེར་སླབ་དོ་བཟུམ་སྦེ་ཨིན་མས་སྨོ། ཏེ་གོ་རིམ་སྦེ་ཏེ་ད་ང་བཅས་ར་ལོ་བརྒྱ་ཕྲག་མང་པོའི་གི་བར་དུ་ལུ་ཏེ་འོང་མི་གི་ཏེ་སྒྲིག་ལམ་ཆོས་གསུམ་གྲྭ་ཚང་ནང་གི་ཏེ་ང་བཅས་ར་གཙོ་བོ་འདི་སྒྲིག་ལམ་ཆོས་གསུམ་ཨིན་པས། ད་ཨ་ནི་འདི་ཚུ་ཏེ་འབད་ད་པ་ར་བཏུབ་ཟེར། ཏེ་ད་དེ་སྦེ་གསུངམ་མས་ཟེར་མས། ད་དེ་ཚུ་གི་ལན་བཟུམ་ཅིག་སྦེ་ཞུཝ་མས། ཉི་ཟེར་སྤྲུལ་སྐུ་དང་དེ་ལས་ཏེ་དགེ་འདུན་རིན་ཆེན་པོ་གི་ལན་བཟུམ་ཅིག་སྦེ། ཏེ་ད་སྔར་དུས་ཡིན་ན་དེ་སྐད་ཆོག་པས་ཤིན་ཏུ་ཐུགས་བདེན་ཟེར། ཏེ་དེ་སྦེ་ར་ཨིན་ཟེར་མས། ད་ཧེ་མ་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་ད་དུས་རབས་20གི་འགོ་ལས་མར་སྨོ་ལགས། ཏེ་ད་ནངས་པ་དུས་རབས་21ནང་ལྷོད་མས། ད་དུས་རབས་20པའི་གི་བར་ན་བཀོ་ཚར་སོང་ཅིག་ག་ལས་པ། ད་ཨ་ནི་ཅིག་ག་ལས་པ་འབད་བ་ཅིན་ད་ནཱ་གཉིས་ཀྱིས་གསུང་དོ་བཟུམ་སྦེ་ར་ཨིན། ཏེ་ཐུགས་བདེན་མས་ཟེར་ཞུཝ་མས་ལགས། དེ་འབདཝ་ད་ལུ་ཏེ་ད་རེས་ནངས་པ་དེ་སྦེ་མི་བཏུབ་པས་ཟེར། ད་དུས་དེ་ཙམ་གྱིས་ཆོག་པ་འདུག་གམ། ཐབས་ཤེས་སྣ་དགུ་བཏོན་ནས་འབད་ཀྱང་། ད་དུང་ཆོས་པ་ཚོས་མ་འཇོན་མདོག་གི་ཁ་ཉེས་ཇི་ཙམ་ཡོང་བཞིན་འདུག་ཟེར། ད་རེས་ནངས་པ་ཏེ་དེ་བཟུམ་ཅིག་སྦེ་བཞག་པ་མི་བཏུབ་པས་གསུངམ་མས། བླམ་ཆོས་པའི་གི་ཁ་ཐུག་ལས་ག་དེམ་ཅིག་གི་ཐབས་ཤེས་འདྲཝ་མ་འདྲཝ་སྟོན། རང་གིས་མ་ཤེསཔ་རོགས་ལུ་དྲིས། ཤེསཔ་རང་གིས་ཐབས་ཤེས་སྟོན་ཏེ་གི་སྦེ་འབད་དེ་འབད་ས་ཅིག་རུང་ད་ལྟོ་ཡང་བླམ་ཆོསཔ་འདི་ཚུ་གིས་བླམ་ཆོསཔ་འདི་ཚུ་གིས་མི་འཇོན་མས་ཟེར། མི་ཤེས་པས་ཟེར། ག་ནི་ཡང་ཧ་མི་གོ་བས་ཟེར། ད་ཨ་ནི་བཟུམ་མའི་གི་ཁ་ཉེས་རོགས་ཀྱིས་བཀལ་ཏེ་འོངམ་མས་གསུངམ་མས། དེ་ཚུ་གི་གནས་སྟངས་འདི་འདྲ་ཞིག་གི་མཚམས་ནས་ཡང་རྗེ་བླ་མས་ཕྱག་ལས་གནང་དགོས་པ་དེ་ཁོང་ཤིན་ཏུ་དཀའ་བར་མཛད་པ་ཡིན། ད་ཨ་ནི་སྐབས་ལུ་ང་བཅས་ར་ནཱ་གྲྭ་ཚང་ནང་འགྱུར་བ་འབག་འོང་མི་འདི་ཡང་ང་ར་ཁ་ཙ་གོང་ལས་ཞུ་ཡི། ཏེ་རུང་སྐྱབས་རྗེ་ཁྲི་ཟུར་ཏེ་ཞིང་གཤེགས་དམ་པ་བདེ་བར་གཤེགས་པ་ཏེ་བསྟན་འཛིན་དོན་གྲུབ་ཨིན་མས། ཏེ་ཁོང་གིས་དེ་སྦེ་འགྱུར་བ་འབག་འོང་མི་འདི་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་པ་ཡང་དེ་ཨིན་མས་ལགས། རོགས་གཞུང་གི་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་ཀྱི་ཏེ་འདོད་པ་ཡང་དེ་ཨིན་མས། ང་བཅས་ར་མི་སེར་གྱི་ཁ་ཐུག་ལས་ཀྱི་རེ་བ་ཡང་དེ་ཨིན་མས། ད་རུང་རྒྱལ་ཁབ་ནང་ན་ཨ་ནེམ་ཅིག་ཁར་ལུ་ལྷོདཔ་ད་ལུ་ཝའི་ད་ང་བཅས་ཀྱི་གྲྭ་ཚང་འདི་ཨིན་ཟེར། ད་ཨ་ནེམ་ཅིག་ནང་པ་ལུ་ཏེ་ད་ང་བཅས་ར་ཏེ་ད་རུང་ཁྲི་ཟུར་བསྟན་འཛིན་དོན་གྲུབ་བཟུམ་ཅིག་བྱོན་ཏེ་གི་སྦེ་ད་ཨ་ནི་གི་སྐབས་ལུ་གནམ་མེད་ས་མེད་ཀྱི་དཀའཝ་ཁག་ཅིག་དཀའ་ལས་གནང་ཡི་ཟེར་མས་ལགས། ལམ་ལུགས་གསརཔ་བཙུགས་པ་འཇམ་ཏོང་ཏོ་མེད་པ་དེ་ལགས། ཨ་ནི་དེ་ཚུ་གི་གནས་སྟངས་འདི་འདྲ་ཅིག་གི་མཚམས་ལུ་ཏེ་ཡར་ཏེ་རྗེ་བླ་མ་ཁྲི་ཟུར་བསྟན་འཛིན་རིན་པོ་ཆེ་བྱོན་ཏེ་གི་སྦེ་ཕྱག་ལས་གནང་དགོས་པ་དེ་ཁོང་ཤིན་ཏུ་དཀའ་བར་མཛད་པ་ཨིན། གནམ་མེད་ས་མེད་ཀྱི་ཐུགས་ཁུར་བསྣམས་ཏེ་གི་སྦེ་མི་གི་ཁ་བཏང་འདྲཝ་མ་འདྲཝ་དང་ཕུ་གི་ཏེ་གྲྭ་ཚང་ནང་ལུ་ང་བཅས་ར་གཟུགས་ག་ཡི་ཏེ་དང་ཕུ་འབད་བ་ཅིན་ཏེ་གྲྭ་ཚང་ནང་ལུ་ཏེ་ཐ་ན་གཞན་འདི་ལུ་རྐངམ་ཅ་པ་ར་བཙུགས་མི་ཆོག་པས་ལགས། རྐངམ་ག་ཡི་སེ་གོལ་ག་གནམ་མེད་ས་མེད་རྒྱུན་བྱང་ཏེ་བྱ་དེ་ཨ་ཙི་དྲག་པས། མར་རྫོང་ནང་ག་ཡི་ཞལ་ལས་དང་རྡོ་ཆས་ཨིན། ཨེམ་ད་ཐིམ་ཐིམ་གནམ་མེད་ས་མེད་མེད། ད་ཨ་ནི་བཟུམ་སྦེ་ཏེ་ག་ཡི་ར་ཏེ་གྲང་བ་གི་ན་ཚ་ཐོབ། ཏེ་ཨ་ནི་སྦེ་འབད། ད་ཨ་ནི་དུས་ཚོད་ནང་པ་ཏེ་ལོ་ཏེ་ད་དང་མ་ར་ཅ་པལ་འདི་དེ་སྦེ་མི་བཏུབ་པས། ཅ་པལ་འདི་དེ་སྦེ་འབད་དགོ་པས་ཟེར། དེ་ནང་ལུ་ཡང་སློབ་དཔོན་ཞིབ་ཚུ་ལུ་འགོ་བཙུགས་མང་ཤོས་ཅིག་གིས་ཁས་ལེན་མ་བཏུབ། རྫོང་ནང་གི་གྲྭ་རྒན་ཚུ་གིས་ཁ་བཏང་། དེ་ལས་ཅ་པལ་འདི་གསརཔ་ནང་ཁོག་ནང་ལུ་ཏེ་ཞབས་ལྷམ་ཅ་པལ་འདི་བཞེས་ནི་ཡོད་པས། ཏེ་ཁྲིམས་འདི་བཞེས་ནི་ཡོད་པས་བཟོ་ཚར་ཞིནམ་ལས་ཏེ་གྲྭ་རྒན་ལ་ལུ་ཅིག་གིས་ད་ང་བཅས་ཀྱི་གྲྭ་ཚང་ནང་ལུ་དེ་ལས་ཏེ་འདི་བཙོང་ཅ་པལ་ཉོ་ཡི་ཟེར། ད་ཨ་ནི་བཟུམ་མའི་གི་ཁ་བཏང་ལགས། དེ་དུས་ཁོ་བོ་ཅག་གིས་ཅི་ཡང་མི་ཤེས་ཀྱང་རྗེ་བླ་མའི་མཛད་ཕྱོགས་ལ་མོས་མཐུན་ཞུ་བ་ཙམ་དེ་ཞབས་ཏོག་གི་མཆོག་གྱུར་ཡིན་པ་ད་གཟོད་ཤེས། ད་ཨ་ནི་སྐབས་ལུ་ད་ཁྲི་རབས་70་པ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཀྱི་ཏེ་གནས་སྟངས་འགྱུར་བ་བཏང་ནི་ལུ་ཏེ་གནམ་མེད་ས་མེད་ཀྱི་ཏེ་ག་ནི་ཡང་མི་མཁྱེན་གསུངས་མས། ཨིན་རུང་རོགས་ཡར་ལས་ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་མཛད་འོང་མི་འདི་ལུ་དེ་ལུ་ཏེ་མཐུན་ཕྱོགས་སྦེ་དེ་སྦེ་འབད་བ་ཅིན་བཏུབ་པས་ག་ཟེར་གསུངམ་ད་བཏུབ་པས་ལགས་ཟེར། ཐུགས་བདེ་མས། ཨ་ནི་སྦེ་མཛད་དགོ་ནི་མས་ཟེར། ཏེ་ཨ་ནི་མཐུན་ཕྱོགས་ཞུ་བ་ཨ་ནི་འདི་ཏེ་ད་ང་བཅས་ར་ད་རེས་ཞབས་ཏོག་གི་ནང་ལས་ཞབས་ཏོག་མཆོག་ཏུ་གྱུར་པ་ཅིག་ཏེ་དེ་སྦེ་ཡར་སོ་ནུག་ཟེར་མས་པ་ལགས། ད་གཟོད་དེ་ལྟར་ཆོས་བརྒྱུད་ཆེན་པོའི་དགོས་པ་རྒྱ་ཆེར་གཟིགས་ཏེ་རྒྱུ་མཚན་ཁ་གསལ་གྱི་ཆབ་ཤོག་དང་བཅས་བཀའ་རྒྱ་གྲོལ་བ་བཞིན་རྗེ་བླ་མའི་ཞབས་ནས་གནམ་ལོ་དེ་ཉིད་ཀྱི་ཟླ་དྲུག་པའི་ཚེས་4ཉིན་ཚེ་ལོ་ལྔ། ད་ཨ་ནི་ལས་མར་ཏེ་ང་བཅས་ར་ད་སློབ་དཔོན་རྡོར་སློབ་གསརཔ་བཀལ་ནི་འདི་གི་སྐོར་ལས་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ག་ཅི་ལོ། ཡར་ལས་མར་རྩ་བ་འདི་ཏེ་ད་མི་དབང་འབྲུག་རྒྱལ་བཞི་པ་གི་བཀའ་རྒྱ་གྲོལ་ལས་བརྟེན་ཏེ་གི་སྦེ་དེ་ལས་གནམ་ལོ་ད་ཡར་འགོ་ལས་ཀྱི་གནམ་ལོ་འདི་རོགས་མས་ལགས། ཆུ་ཕོ་སྟག་ཨིན་ན་ཅིག་ཨིན་སྨོ་ལགས། ད་ཅི་གི་གནམ་ལོ་འདི་ད་ཡར་ད་ཡར་སོང་སྟེ་སྨོ། གནམ་མེ་ཕོ་སྟག་གི་ལོ་འདི་ལུ་རོགས་མས། སྤྱི་ལོ་1986། ད་ཨ་ནི་གི་ལོ་འདི་ནང་ལས་ར་ཏེ་ད་ཚེ་ལོ་ངག་དབང་བསྟན་འཛིན་འདི་ཡར་རྡོར་སློབ་ཀྱི་གོ་གནས་བསྐོས། དེ་ལས་མར་འོང་ད་རེས་ང་བཅས་ར་མཚན་སློབ་དབྱངས་སློབ་སྐུ་བགྲེས་ཏེ་སློབ་དཔོན་སངས་རྒྱས་རྡོ་རྗེ་ལགས། ད་རྗེ་ཞིང་གཤེགས་ཀྱི་སློབ་མ་གི་ནང་ལས་ཡོད་ན་མེད་ན་ཨིན་རུང་ཧེ་མ་ལས་ཏེ་རྗེ་ཞིང་གཤེགས་བོད་ལས་མར་ལོག་བྱོན་མར་དྲ་བའི་ནང་ལུ་ཏེ་སློབ་གྲྭ་ཚུ་ཏེ་བཞུགས་པའི་གི་སྐབས་ལས་ཀྱི་སློབ་མ་ཨིན་མས་པ་ལགས་ཁོང་། ད་ཨ་ནི་ལས་འགོ་བཙུགས་རུང་ཏེ་ད་བླ་མ་གཞན་གནམ་མེད་ས་མེད་མ་བསྟེན་མ་ཏེ་རྗེ་ཞིང་གཤེགས་ཁོ་ར་རྐྱངམ་ཅིག་བསྟེན། ཏེ་ནཱ་སྤ་རོ་ནཱ་ཐིམ་ཕུག་དྲ་བའི་ནང་ལས་འགོ་བཙུགས། ཏེ་ཕར་སྤ་རོ་ཀུན་དགའ་ཆོས་སྒྲོན་ལས་སྦེ་ཡར་རྟ་མགོ་ལས་སྦེ་ཕ་ཇོ་སྡིངས་ལས་སྦེ་ཏེ་ཨ་ནི་སྦེ་ཏེ་ལྟ་བུ་ན་བུ་ད་རྗེ་ཞིང་གཤེགས་ཁོ་ར་དགོངས་པ་མ་རྫོགས་ཀྱི་བར་དུ་ལུ་ཏེ་ཐུགས་ཀྱི་སྲས་སྦེ་ཏེ་ད་ཞབས་ཕྱི་ཞུ། ཏེ་དེ་སྦེ་འབད་བའི་སློབ་མ་དམ་པ་ཨིན། ཏེ་ཁོང་མར་དབང་འདུས་ཕོ་བྲང་གི་གནས་བརྟན་སྦེ་བཞུགས་བཞུགས་པ་ར་ཏེ་མར་དབང་འདུས་ཕོ་བྲང་གི་གནས་བརྟན་ད་རེས་དབྱངས་སློབ་སྐུ་བགྲེས་ཏེ་སངས་རྒྱས་རྡོ་རྗེ་ཏེ་ཡར་མཚན་སློབ་ཀྱི་གོ་གནས་སྦེ་བསྐོས། ད་དེ་ལས་དེའི་སྐབས་ལུ་སྒྲ་སློབ་སློབ་དཔོན་ཚེ་དབང་དཔལ་མོ་ཟེར་མི་འདི་ཨིན་ལགས། ཚེ་དབང་དཔལ་མོ། ཧ་ལས་ཨིན་ཁོང་འཁྲུངས་ཡུལ་ལགས། ད་ཁོང་ཏེ་དགུང་ལོ་བགྲེས་ཏེ་ག་ནི་ཨ་ནི་འབད་ནི་འདི་གིས་ད་ཨ་ནི་གི་ཚབ་བཟུམ་ཅིག་སྦེ་ཏེ་སྒྲ་སློབ་ཀྱི་ལས་འགན་འདི་དེ་ལས་ཏེ་ད་རེས་ཁྲི་རབས་70་པ་ལུ་བཀའ་གནང་སྟེ་གི་སྦེ་ད་ཁོང་གསུམ་ད་གཅིག་ཁར་གཟིགས་ཡི་ཟེར་མས་ལགས། ཁོ་ཏེ་དབྱངས་སློབ་འདི་དེ་ཁར་བུ་ཚ་དཀར་པོ་སྦེ་ར་བཞུགས་ཡི་ལགས། བུ་ཚ་དཀར་པོ་དང་ངག་དབང་བསྟན་འཛིན་རྡོར་སློབ་སྐུ་བགྲེས་ངག་དབང་བསྟན་འཛིན། རྡོར་སློབ་སྐུ་བགྲེས་ངག་དབང་བསྟན་འཛིན་མཚན་སློབ་ཀྱི་ད་གཟིགས། ཏེ་ང་བཅས་དེ་ཁར་ཕ་ཇོ་སྡིངས་སྡོད་པའི་སྒང་ཨིན། ཏེ་དབྱངས་སློབ་སློབ་དཔོན་བུ་ཚ་དཀར་པོ་དེ་ཁོ་སྤྱི་ལོ་1984་ལུ་ཨིན་མི་ཚུལ་ཅིག་ཡོད་ལགས། བུ་ཚ་དཀར་པོ་འདི་དེ་ལས་དབྱངས་སློབ་ཀྱི་ད་གནང་གནངམ་ཨིན། ད་ཨ་ནི་སྦེ་འབད་ད་ཨ་ནི་འབད་ཞིནམ་ལས་སྦེ་ཏེ་ ཏེ་ད་རྡོར་སློབ་མཚན་སློབ་ངག་དབང་རྡོར་སློབ་སྐུ་བགྲེས་ངག་དབང་བསྟན་འཛིན་འདི་མཚན་སློབ་ལས་སྦེ་ཡར་རྡོར་སློབ་ཀྱི་གོ་གནས་ལུ་སྤར། ཏེ་དབང་འདུས་ཕོ་བྲང་གི་གནས་བརྟན་ཏེ་དེ་ཁར་མཚན་སློབ་སངས་རྒྱས་མཚན་སློབ་སྐུ་བགྲེས་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་འདི་མཚན་སློབ་ཀྱི་གོ་གནས་ལུ་སྦེ་གནང་། དེ་ལས་སྦེ་ཏེ་ད་རེས་ཁྲི་རབས་70པ་རྟ་མགོ་གི་དབུ་འཛིན་ལས་སྦེ་འབད་ཞིནམ་ལས་དེ་ལས་སྒྲ་སློབ་ཀྱི་ཏེ་གོ་གནས་གནང་སྟེ་གི་སྦེ་ཏེ་ལས་དར་གནང་བ། ད་དེ་ཚུ་ཡང་ཏེ་ད་ཁྲི་རབས་70པ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་དེ་བཟུམ་མའི་གི་འདོད་པ་ག་ནི་མེད། ཨིན་རུང་ཏེ་ད་ཡར་ལས་མར་བཀའ་ཆེ་ས་ལས་ལགས། རྒྱལ་པོའི་བཀའ་དང་རི་གཟར་འབབ་རྡོ་རི་གཟར་འབབ་རྡོ་འདྲ། འབབ་རྡོ་གྱེན་དུ་ལོག་པའི་དཔེ་མི་སྲིད་ཟེར་ཡོདཔ་སྨོ། དྲི་མེད་ཀུན་ལྡན་གྱི་རྣམ་ཐར་ནང་ལུ་ཨ་ནི་བཟུམ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཕྱག་ཤོག་ཏེ་སྤྱི་ཡི་གཙུག་ལག་མ་བབས་མཐོང་ཞིནམ་ལས་ཏེ་འདོད་པ་མེད་དེ་འབད་དེ་འབད་ས་ཅིག་རུང་ཏེ་ད་ཞུ་དགོ་པས། སྒྲ་སློབ་ཀྱི་གོ་གནས་བཞེས་དགོ་པས་ཡར་སོ་ཡི་ཟེར་མས་པ་ལགས། དེའི་ཚེ་ཁོ་ཡི་བསམ་པ། ད་སྒྲ་སློབ་ཟེར་མི་འདི་ཏེ་དང་ཕུ་གྲྭ་ཚང་ནང་འབད་བ་ཅིན་སྒྲ་སློབ་ཟེར་མི་འདི་སྒྲ་རིག་པ་ལུ་མཁས་པ། མཚན་སློབ་ཟེར་མི་འདི་མཚན་ཉིད་ཀྱི་གཞུང་ལུ་མཁས་པ། དབྱངས་སློབ་ཟེར་མི་འདི་ང་བཅས་ར་ཏེ་སྒྲ་དབྱངས་ཀྱི་རིགས་ལུ་མཁས་པ། རྡོར་སློབ་ཟེར་མི་འདི་གསང་སྔགས་ཀྱི་ཆོ་ག་ཏེ་དཀྱིལ་ཆོག་གི་ཕྱག་ལེན། དེ་བཟུམ་སྦེ་ང་བཅས་ར་མན་ངག་དབང་འདི་ཚུ་ལུ་ཏེ་ད་རང་བྱན་ཚུད་མི་ཅིག་ལུ་ཏེ་སློབ་དཔོན་བཞེས་པའི་གོ་གནས་འདི་ཨ་ནི་སྦེ་འོང་མི་མས་རོ། ཧེ་མ་འབད་བ་ཅིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཧེ་མ་གི་ཏེ་ད་ད་རེས་ཁྲི་རབས་70པ་ཏེ་སྒྲ་སློབ་ཀྱི་ཏེ་ཁྲི་དང་འདི་བཞེས་སྦེ་སྦེ་ཏེ་ད་ཐུགས་བསམ་ཅིག་བཞེས་ཅི་ཟེར་མས་ལགས། ཏེ་ཐུགས་བསམ་ཅིག་བཞེསཔ་ད་ལུ་ཏེ་ད་ཧེ་མ་རོགས་དེ་ནང་ལུ་གྲྭ་རབས་མང་རབས་ཅིག་བྱོན་མི་འདི་ཚུ་ཆ་མཉམ་ར་ཏེ་རོགས་མང་ཆེ་བ་ཅིག་ཏེ་ཧེ་མ་འདི་ག་ར་ཏེ་སྒྲ་ལུ་མཁས་པ་བྱོན་བྱོནམ་ཏེ་ཡོདཔ་ཅིག་ལས་ཏེ་ང་བཅས་ར་སྒྲ་སློབ་ཟེར་མི་འདི་ཏེ་ད་ཨིན་ཅི་མིན་ཅི་སྒྲ་ཤེས་དགོ་མི་ཟེར་མིན་ནུག་ལགས། ཏེ་སྒྲ་མ་ཤེས་མི་ལེ་ཤ་བྱོན་ནུག་སྨོ་ལགས། ད་ཨ་ནི་འབདཝ་ད་ལུ་ད་ཧེ་མ་གི་བཟུམ་ཅིག་དབང་དུ་བཏང་བ་ཅིན་ཏེ་རོགས་སྒྲ་རིག་པ་ལུ་མཁས་པའི་གི་མཆོག་ཏུ་གྱུར་པ་ཏེ་དེ་ཚུ་སྒྲ་སློབ་བཀལཝ་ཨིན་པས། ད་ལྟ་ང་བཟུམ་ཅིག་ལུ་ད་ཁྲི་རབས་70པ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་སྒྲ་རིག་པའི་གི་ཕྱོགས་ཙམ་ཡང་མི་ཤེས་པ་ཟེར། སྒྲ་རིག་པ་ཟེར་མི་འདི་ཏེ་ད་སྒྲ་འགོ་འདི་ར་ཏེ་སྒྲ་མཚམས་སྦྱོར་ལྔ་པ་ཟེར་མི་འདི་ལས་ཏེ་འགོ་བཙུགས་དགོ་པས། ཏེ་དེ་ཚུ་ར་ཏེ་མ་ཤེས་པར་ཏེ་ད་ང་འདྲ་བ་ཅིག་ལུ་སྒྲ་སློབ་ཀྱི་མིང་འདོགས་པ་དེ་འདུག་ཞབས་འདྲེན་ལས་མིན་འདུག་ཟེར། སྒྲ་པའི་སློབ་དཔོན་ཨིན་ཟེར་ཏེ་འབད་བའི་སྐབས་འདི་ལུ་ཏེ་ཨ་ཙི་ཙི་ཏེ་མནོ་བསམ་བཏང་བ་ཅིན་སྒྲ་ག་ནི་ཡང་མ་ཤེས་མི་ཅིག་ལུ་སྒྲ་པའི་སློབ་དཔོན་ཟེརཝ་ད་ལུ་ཏེ་ཞབས་ཏོག་མེན་པར་ཞབས་འདྲེན་བཟུམ་ཅིག་ཨིན་མས་གསུངས་མས། ཕྱིས་སུ་སྒྲ་རིག་ལ་མཁས་པ་ཞིག་བྱོན་པའི་དབང་དུ་བྱས་ཀྱང་། དེའི་སློབ་སྟོན་གྱི་རིམ་པ་ནི་བཤད་གྲྭའི་ནང་དུ་སྤོས་ཚར་ཡང་མིང་དོན་མཚུངས་པ་ཞིག་མི་འདུག་སྙམ་པའི་ཚོར་བ་ཞིག་དེ་དུས་ནས་ཏེ་ཧེ་མ་སྒྲ་སློབ་ཀྱི་གོ་གནས་འདི་བཞེས་པའི་སྒང་ལས་ར་ཏེ་ཚོར་བ་ཞིག་སེམས་ལུ་ཚོར་སྣང་ཅིག་བྱུང་ཡི་ཟེར་མས་པ་ད་ལགས། ད་ང་བཟུམ་ཅིག་དབང་དུ་བཏང་བ་ཅིན་སྒྲ་ག་ནི་ཡང་མ་ཤེས་མི་ཅིག་ལུ་སྒྲ་པའི་སློབ་དཔོན་ཟེར་བཀལ། ད་ལོག་ཤུལ་ཤུལ་ད་ངེ་གི་ཤུལ་ལས་བྱོན་མི་གི་སྒྲ་སློབ་སྒྲ་རིག་པ་མཁས་མི་ཅིག་ནང་ལུ་སྒྲ་སློབ་ཀྱི་གོ་གནས་ནང་ལུ་ཏེ་བྱོན་མི་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་ད་ད་རེས་ནངས་པ་སྒྲ་མཚན་ཉིད་ཀྱི་རིག་པ་སྒྲ་ཡི་རིག་པ་ད་ཨ་ནི་འདི་ཚུ་ཆ་མཉམ་ར་དང་ཕུ་འབད་ས་བཤད་གྲྭ་མེད་པ་མས། ད་རེས་ནངས་པ་བཤད་གྲྭ་ཟུར་ཁར་སྤོ་སྟེ་གི་སྦེ་ཏེ་རོགས་བཤད་གྲྭ་ནང་པ་སྟོནམ་ཨིན་པས། ནང་ལུ་སྒྲ་ཡི་སྡེ་ཚན་ཟེར་སླབ་སྨོ། སྒྲ་ཡི་ལཱ་ག་ནི་འབད་ནི་མེད་པ་ད་ལུ་མར་ལུ། ད་ཨ་ནི་འབདཝ་ད་ལུ་ཏེ་ད་མིང་དོན་མཚུངས་པ་ཞིག་འདི་སྒྲ་སློབ་ཟེར་མི་འདི་དང་ནང་གི་ལས་འགན་འདི་འགྲིག་ཏོག་ཏོ་ཅིག་འདི་མིན་ནུག་མནོ་མི་འདི་ཏེ་དེ་སྒང་ལས་ར་ཐུགས་ཁ་ལུ་བྱུང་ཡི་ཟེར་མས་ལགས། ད་ཨ་ནི་གི་སྐབས་ལུ་ད་སྒྲ་སློབ་ཀྱི་གོ་གནས་བཞེས་པའི་གི་སྐབས་ལུ་འབད་བ་ཅིན་ཏེ་ད་སྐྱབས་རྗེ་ཁྲི་རབས་70པའི་གི་ཏེ་ད་ཡབ་དང་ཡུམ་འདི་ཚུ་ཕར་ས་གནས་གཞན་ཁ་ལུ་སྡོད་པའི་སྐབས་ཨིན་ཟེར། ཏེ་ད་རེས་ནངས་པ་བཟུམ་མའི་གི་མོ་བཱའིལ་འགྲུལ་འཕྲིན་ལ་ཟེར་མི་འདི་ག་ཡོདཔ། དང་ཕུ་ཨ་ནི་ཊེ་ལི་ཕོན་ལགས། ཏེ་ལའིན་ཡོད་མི་འདི་ཏེ་ས་ག་ཁ་གི་གུ་ནང་པ་མེད། ད་ཨ་ནི་འབད་ནི་འདི་གིས་འགྲུལ་འཕྲིན་ཚུ་གང་ཡང་མེད་པ་མ་ཚད་ཏེ་ད་རང་ཉིད་གོ་གནས་ལ་ཚར་དུ་འཛིན་པའི་བློ་མེད་པ་དང་ཟེར། ད་ཁོ་ར་ཡང་ཨའོ་ད་རེས་ང་སློབ་དཔོན་བཞེས་པའི་གི་གོ་ས་ཐོབ་ཅི་སྨ་རེ་ཟེར་མི་གི་དེ་བཟུམ་ག་ནི་མེད་གསུངས་མས། ཨ་ནི་ལས་བརྟེན་ཏེ་གིས་ད་སྒྲ་སློབ་བཀའ་གནངམ་ཅིག་ཡ་ད་འབདན་ད་ཟེར་ནི་ཟེར་གོ་ལས་ད་ཨ་རུ་འུ་རུ་སྦེ་འབད་གོ་ལས་དུས་ཡུན་ཐུང་ཀུ་ཅིག་གི་ནང་ལུ་ཏེ་ད་སྒྲ་སློབ་ཀྱི་ཏེ་གོ་གནས་ཏེ་བཞེས་དགོ། ཨ་ནི་འབད་གོ་ལས་ཏེ་ཕར་གཡུས་ཁ་གི་ཕམ་འདི་ཚུ་ལུ་ཝའི་ད་འབདན་ང་ནཱ་སྒྲ་སློབ་ཀྱི་གོ་གནས་ཀྱི་ད་ཟེར་དོ་ཁྱེད་ནཱ་ཤོག་ཟེར་གི་ཏེ་ཡི་གུ་གནས་ཚུལ་འདི་ཚུ་ཡང་འཐེན་བཏང་མ་ཚུགས་པས། ཡི་གུ་ཡང་བསྐྱལ་མ་ཚུགས་པས། ཕོན་བཏང་གེ་ཟེར་ཕོན་གྱི་ཏེ་དེ་ཁར་མཐུན་རྐྱེན་ཡང་མེད། ཏེ་དེ་ཚུ་མདོར་བསྡུ་བ་ཅིན་མནོ་བསམ་ར་མ་བཏང་མས་ཟེར་མས། སེམས་ལ་དྲན་པ་མ་བྱུང་། ཕྱིས་ཁོང་ཚོས་ཀུན་གསལ་ནང་གནས་ཚུལ་དེ་ཐོག་ནས་ཡི་གེ་ཞིག་བསྐུར་བར་འགྱོ་ཡི་ན། ཏེ་ལོག་ཤུལ་ཤུལ་ཏེ་ལོག་ནཱ་སློབ་དཔོན་བཞེས་པའི་གི་གོ་གནས་བཞེས་པའི་གི་ཏེ་པར་འདི་ཚུ་ད་ཀུན་གསལ་ནང་ཐོན་འོང་མས་ཏེ། ད་ཨ་ནི་ཐོནམ་ད་ལོག་ཤུལ་ཤུལ་ཕར་ཡབ་དང་ཡུམ་གཡུས་ཁར་བཞུགསཔ་ད་ཏེ་ཀུན་གསལ་ནང་ལས་སྦེ་ཏེ་གོ་གོཝ་མས་ལོ། མཐོང་མཐོངམ་མས། ད་ཨ་ནི་ལས་ཏེ་ཕར་ལས་ཚུར་ཡི་གུ་ཅིག་ཏེ་ནཱ་ཡབ་དང་ཡུམ་གྱི་རྩ་ལས་སྦེ་ཏེ་ནཱ་ཁྲི་རབས་70པ་ལུ་ཕུལཝ་ད་ལུ་ད་ཡི་གུ་ནང་ལུ་ད་རེས་ཁྱོད་ཀྱི་ཏེ་གོ་གནས་རྣམས་རིམ་བཞིན་དུ་བྱས་གྲུབ་ཅག། ད་ཁྱོད་ཀྱི་ཏེ་གོ་གནས་མར་ལས་ཡར་ཏེ་དང་པོ་རྟ་མགོ་གི་དབུ་འཛིན་དེ་ལས་སྦེ་ཏེ་སྒྲ་སློབ་ཀྱི་གོ་གནས་བཞེས་ཏེ་འབད་ས་ཅིག་རུང་ཏེ་ང་བཅས་ཕམ་ཉམ་ཆུང་ཏེ་ང་བཅས་ཚུ་གིས་ཏེ་ཁྱེད་ལུ་གྲོགས་རམ་འབད་ནི་འདི་ཕར་བཞག། ཏེ་ཕར་ཁྱོད་ད་བཞེས་ས་ལུ་སྒྲ་སློབ་ཀྱི་གོ་གནས་བཞེས་ས་ལུ་ཏེ་གདོང་ཅིག་ར་སྟོན་མ་ལྷོད་མ་ཚུགས་ཟེར། དེ་གིས་སེམས་ཕམ་ཡི་ཟེར། ད་ཨ་ནི་སྦེ་འདུག་ཟེར། ཨ་ནི་མཐོང་ཡི། རང་ཡང་དེ་དུས་མ་གཏོགས་ད་ཨ་ནི་ཡི་གུ་འདི་འོངམ་ད་རྐྱངམ་ཅིག་ཏེ་ཕར་ཡབ་དང་ཡུམ་ལུ་ཏེ་ཝའི་ཝའི་ཨིན་མས་སྨོ། ང་གིས་ཕར་ག་དེ་མ་སླབ་པས་ཐེངས་གཅིག་ར་མ་བཏང་མས་ཟེར་མི་འདི་ཨ་ནི་ག་དྲནམ་མས་གསུངས་མས། ཏེ་ལོག་ཤུལ་ཤུལ་རྡོར་སློབ་ངག་དབང་བསྟན་འཛིན་དང་གཅིག་ཁར་ཁོང་ར་གསུང་གྲོས་ཅིག་གནང་འབདཝ་ད་ལུ་ཏེ་ཞོར་ཁ་ལུ་ཏེ་ད་རྡོར་སློབ་ཀྱིས་གསུངས་མས་ཟེར་མས། འོ་ཏེ་ཁྱོད་ཀྱི་ཡབ་དང་ཡུམ་འདི་ཁྱོད་ནཱ་ད་རེས་ཏེ་རྟེན་འབྲེལ་རྩི་ས་ཡང་མ་མཐོང་མས་ཡ། ནཱ་མ་བྱོན་མས་པ་ག་དེ་སྦེ་སྨོ་ཟེརཝ་ད་ལུ་དེ་ལས་ཏེ་རྡོར་སློབ་ངག་དབང་བསྟན་འཛིན་ལུ་ཏེ་ཁོ་གིས་ཞུ་ཡི་ཟེར་མས། ཏེ་ཏེ་ང་ར་གིས་ར་ཕར་སླབ་ནི་བརྗེད་སོང་ཟེརཝ་ད་ལུ་རྡོར་སློབ་ངག་དབང་བསྟན་འཛིན་གྱིས་ཨ་ཤར་ཕྱོགས་ས་ཤར་ཕྱོགས་ར་སྦེ་ཝའི་རང་ཏེ་རྡོར་སློབ་ཡར་ཏེ་སློབ་དཔོན་བཞེས་པའི་གོ་གནས་བཞེས་རང་གི་ཕམ་ལུ་ཡང་ཏེ་སླབ་ནི་བརྗེད་པའི་གི་ལཱ་ཟེར་ད་ཨ་ནི་བཤད་ཐོ་བཟུམ་ཅིག་སྦེ་ད་ཨ་ནི་སྦེ་གསུངས་ཨིན་པས་གསུངས་མས། དེ་དུས་རང་ལག་ཏུ་དངུལ་ཀྲམ་5000་ཙམ་ཐོན་པ་ལ་དཀའ་ཚེགས་ཆེར་ཡོད་ཀྱང་ཟེར། ད་ཨ་ནི་སྐབས་ལུ་ཏེ་ཕྱག་ལུ་ཏི་རུ་5000་ཏེ་ཐོན་ནི་ལུ་ཡང་གནམ་མེད་ས་མེད་ཀྱི་ཏེ་དཀའ་ཚེགས་ཡོད་གསུངས་མས། སྒྲ་སློབ་ཀྱི་གོ་གནས་བཞུགས་ཏེ་འབད་ས་ཅིག་རུང་ད་དུང་ཏེ་སེམས་ཤུགས་མ་ཉམས་པར་ཏེ་སྒྲ་སྡེ་ནང་ལུ་སྒྲ་སློབ་ཀྱི་གོ་ས་ཏེ་བཞེས་ཞིནམ་ལས་ཏེ་དང་པ་ར་ཟངས་མདོག་དངུལ་ཤིང་ཅན་ཆ་གཅིག། དེ་ལས་དངུལ་གྱི་དུང་སྒོ་གསེར་བཏང་བཏངམ་ཆ་གཅིག། དེ་ལས་ཚེ་དཔག་མེད་ཁྲོ་བོ་གི་ཚེ་ཏོག་དངུལ་གུ་ལུ་གསེར་བཏང་བཏངམ་གཅིག། དེ་ལས་གྱལ་ཁ་བཀབ་ནི་གི་གྱལ་ཤོས་ཟེར་ཡོད་པ་ལགས། གྲལ་གྱི་ཆོས་གོས། ད་ཨ་ནི་དེ་ལས་གཡང་རྫས་ཀྱི་ཟོར་ནག་ད་དྲ་བའི་ནང་ཕྱྭ་འགུགས་རྐྱབ་དགོ་དོ་ཨིནམ་འོང་ནི་མས་ལགས། ད་ཟོར་ནག་ཚུ་ཏེ་ཁོ་ར་གིས་འབད་ཚུགས་མི་ཆ་མཉམ་ར་ཏེ་ད་ཕུལ་ཚུགསཔ་ཙམ་བྱུང་ཡི་ཟེར། ད་ཨ་ནི་དྲ་བའི་ནང་ལུ་ས་ཕུལ་ཕུལཝ་ཨིན་ཟེར་མས། ཏེ་དེའི་བྱིན་རླབས་ཀྱིས་ཏེ་འདྲེ་ཏེ་ད་རེས་ནངས་པ་ཟས་ནོར་ལོངས་སྤྱོད་འདི་ཆེད་དུ་བ་ལུ་ང་ལུ་ཨ་ནེམ་ཅིག་དགོ་པས་ཟེར་མ་བསམ་དུ་འབད་དེ་འབད་ས་ཅིག་རུང་ཏེ་དཀའ་ཚེགས་ག་ནི་མེད་པར་རིམ་གྱིས་བྱུང་བ་དེ་ཡང་ཏེ་ད་ནོར་ལ་གང་ཐོགས་མེད་པ་ཟེར་བ་འདི་ཏེ་ཨིན་མས་ཟེར། ཏེ་ད་ཨ་ནི་ཚུ་ཧེ་མ་དྲ་བའི་གི་སྒྲ་སྡེ་ནང་ལུ་ཏེ་བྱོན་མི་གི་སྐབས་ལུ་དེ་ལས་ཏེ་ཨ་ནི་ཏེ་ད་སྒྲ་སློབ་ཀྱི་ཕྱག་ལུ་གནམ་མེད་ས་མེད་ཕྱག་ག་ནི་མེད་དེ་འབད་ས་ཅིག་རུང་ཏེ་སྒྲ་སྡེ་ནང་ལུ་ཏེ་ང་བཅས་ར་ཞབས་ཏོག་འདི་ཚུ་ཏེ་དེ་སྦེ་སྒྲུབ་སྒྲུབ་པའི་གི་ཏེ་གྲུབ་འབྲས་བཟུམ་ཅིག་ཨིན་མས་ཟེར་མས་པ་ལགས། ད་ད་ང་བལྟ་བ་ཅིན་ནཱ་ལས་མར་གྱི་མཚམས་དང་འཁྲིལཝ་ད་ལུ་ད་མཚམས་དེ་མར་རྫོགས་རྫོགས་ར་བཏང་བ་ཅིན་ཧ་ལམ་ཅིག་འོང་ནི་མས། ད་ནཱ་ཨ་ནི་ཅིག་སྦེ་བཞག་དགོ།